ལགས། ཏེ་ལས་རིམ་གཟིགས་མི་ཡོངས་ལུ་ཏེ་དང་པ་ར་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་ནི་ལགས། ཏེ་མ་པ་ག་ར་གིས་མཁྱེན་དོ་འོང་། ད་རེས་སྐབས་ཅིག་ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་འབདཝ་ད་ལུ་ཏེ་རྫོང་ཁག་ཚུ་ནང་ལས་ཕར་འགྱོ་སྟེ་གིས་སྦེ་དེ་ནང་གི་རྒེད་འོག་ཚུ་གི་ཏེ་རྒེད་འོག་གོང་འཕེལ་གྱི་བསྐྱར་ཞིབ་ཀྱི་ལས་རིམ་འདི་ཏེ་དེ་སྦེ་ཕུལ་ཏེ་གིས་སྦེ་ཡོད་ཟེར་ཞུ་ནི་ལགས། དེ་སྦེ་ཕུལ་དགོ་མི་འདི་ཡང་ཏེ་ག་ར་གིས་མཁྱེན་གསལ་ཆེ། ཏེ་དེ་ལྟ་བུ་ན་བུ་ང་བཅས་ཀྱི་ཁྲོམ་ཚུ་ནང་ལས་ཕར་དང་རྒྱལ་ས་ལྟེ་བ་ལུ་ར་གཙོ་བཏོན་ཏེ་གིས་སྦེ་སྡོདཔ་ད་ལུ་ད་མང་ཆེ་བ་ཅིག་ཏེ་ང་བཅས་ཀྱི་མི་སེར་ཏེ་གཡུས་སྒོ་ནང་ལས་ཕར་འབདཝ་ད་ལུ་དེ་ནང་གི་རྒེད་འོག་གི་གོང་འཕེལ་དེ་ནང་གི་སྤྱི་འོག་དང་གཡུས་སྒོ་ཚུ་ནང་ལས་ཕར་གྱི་སྟབས་བདེ་མ་བདེ་ཚུ་ཏེ་ག་ར་གིས་མཁྱེན་གསལ་ཆེ་མནོ་སྟེ་གིས་སྦེ་ཏེ་ང་བཅས་ཀྱིས་ལས་རིམ་དེ་སྦེ་གོ་སྒྲིག་སྟེ་གིས་སྦེ་ཕུལ་དོ་ཞུ་ནི་ལགས། ད་ད་ལྟོ་གི་ནང་འབད་བ་ཅིན་ཏེ་པདྨ་དགའ་ཚལ་རྫོང་ཁག་མཁར་རྒེད་འོག་གི་ཏེ་རྒེད་འོག་གོང་འཕེལ་གྱི་བསྐྱར་ཞིབ་ཀྱི་ལས་རིམ་འདི་དེ་སྦེ་གོ་རིམ་སྒྲིག་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་རའི་ཁ་ཐུག་ལས་ནཱ་ཞུ་བ་འབདཝ་བཞིན་དུ་ང་རའི་ཁ་ཐུག་ལས་ངོ་སྤྲོད་ཞུ་ར་ཅིག་འབད་བ་ཅིན་ཏེ་མཁར་རྒེད་འོག་གི་ཏེ་ཁྲི་འཛིན་ཏེ་ང་རྗེ་རྡོ་རྗེ་ནཱ་ཡོད། ཏེ་འདི་གི་ཁ་ཐུག་ལས་འབད་བ་ཅིན་དེ་བཟུམ་སྦེ་ར་མཁར་རྒེད་འོག་གི་ཏེ་དམངས་མི་ཏེ་རྟེན་འབྲེལ་རྒྱལ་མཚན་ནཱ་ཡོད་ཟེར་ཞུ་ནི། དེ་ལས་འདི་གི་སྟབས་ན་བུ་ཞུ་དོ་བཟུམ་སྦེ་ལགས། ཁག་ཆེ་བ་ཅིག་བདག་སྐྱོང་དང་སོ་ནམ་འདི་ག་དེམ་ཅིག་ཁག་ཆེ་བ་ད་ག་ར་གིས་མཁྱེན། ཨ་ནི་འབདཝ་ད་འདི་གི་ཁ་ཐུག་ལུ་འབད་བ་ཅིན་ཏེ་མཁར་རྒེད་འོག་གི་རྒེད་འོག་བདག་སྐྱོང་འགོ་དཔོན་ཏེ་ངག་དབང་དཔལ་ལྡན་ཨིན། ཏེ་དེ་ལས་ཁ་ཐུག་ལུ་འབད་བ་ཅིན་སོ་ནམ་རྒྱ་སྐྱེད་འགོ་དཔོན་ཏེ་རྡོ་རྗེ་དབང་ཕྱུག། ཏེ་ནཱ་བཞི་ལུ་ཏེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་ནི་ལགས། ད་ང་རའི་ཁ་ཐུག་ལས་གནམ་མེད་ས་མེད་ད་ག་ཏེ་ལུ་ཡང་དེ་སྦེ་ར་ཞུ་དོ་ལགས། དང་པ་ར་ཁྲི་འཛིན་ལུ་ལགས། སྤྱིར་བཏང་གི་མ་པ་འབྲུག་མི་ལ་ལུ་གིས་མཁྱེན་དོ་ལ་ལུ་གིས་མཁྱེན་མི་མཁྱེན་དོ་ལགས། ཨ་ནི་འབདཝ་ད་ལུ་མཁར་རྒེད་འོག་གི་གནས་སྟངས་གནས་ཚད་བཟུམ་ཅིག་སྦེ་ལགས། དེ་ནང་ལུ་ཁྱིམ་གུང་མི་རློབས་ཏེ་ད་རེས་ཀྱི་གོང་འཕེལ་གྱི་གནས་སྟངས་དེ་ཚུ་ག་དེ་སྦེ་འགྱོ་སྟེ་ཡོད་ག་ཟེར་མི་ཅིག་ལགས། ད་ང་བཅས་མཁར་རྒེད་འོག་ནང་ལུ་འབད་བ་ཅིན་ད་ང་བཅས་ཀྱི་རྒྱ་ཚད་འབད་བ་ཅིན་ས་གོ་གི་རྒྱ་ཚད་འབད་བ་ཅིན་སི་ཀོ་ཝེར་ཀི་ལོ་མི་ཊར་ཏེ་135.74ཡོད་ཟེར་ཞུ་ནི་ལགས། གུང་པ་འབད་བ་ཅིན་ང་བཅས་ཀྱི་མི་སེར་461དང་ད་མི་རློབས་འབད་བ་ཅིན་3960དེ་ཅིག་ཏེ་ང་བཅས་མཁར་རྒེད་འོག་ནང་ལུ་ཡོད་ཟེར་ཞུ་ནི་ལགས། ད་ང་བཅས་འཆར་གཞི་12པའི་གི་ལས་སྣ་འདི་ཚུ་གི་ཐད་ཁར་འབདཝ་ད་ལུ་གཞུང་ལྟེ་བ་གི་ཁ་ཐུག་ལས་ཏེ་འཆར་གཞི་12པ་ལུ་ང་བཅས་མཁར་རྒེད་འོག་ལུ་ཏེ་མ་དངུལ་སྦེ་ས་ཡ་46.92དེ་ཅིག་ཏེ་ང་བཅས་མ་དངུལ་གནང་སྟེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་དེ་གིས་ང་བཅས་ཀྱི་ད་རྩིས་ལོ་འབད་བ་ཅིན་རྩིས་ལོ་གསུམ་དེ་ཅིག་ཏེ་དུས་ཅི་ང་བཅས་ཀྱིས་ད་མཇུག་བསྡུ་དོ་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱི་ལས་སྣ་འབད་བ་ཅིན་60%དེ་ཅིག་ང་བཅས་ཀྱི་རྒེད་འོག་བདག་སྐྱོང་གི་ཁ་ཐུག་ལས་ཏེ་ང་བཅས་ཀྱིས་གྲུབ་ཚར་ཡི་ཟེར་ཞུ་ནི་ལགས། ད་ལས་སྣ་40དེ་ཅིག་ད་རྩིས་ལོ་གཉིས་ཀྱི་དོན་དག་ལས་སྦེ་ང་བཅས་ཀྱིས་ལྷག་ལུས་ལུས་ཏེ་ཡོད། ཏེ་ཨ་ནི་འདི་ཚུ་ཡང་ང་བཅས་མི་སེར་འདི་ཚུ་གི་ཁེ་ཕན་ལུ་གཟིགས་ཏེ་གིས་སྦེ་ང་བཅས་འཆར་གཞི་འདི་ཚུ་མ་བཏུབ་བཏུབ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ཀྱིས་ལོ་གཉིས་ནང་འཁོད་ནང་ལུ་ཏེ་ང་བཅས་འཆར་གཞི་12པའི་གི་ལས་སྣ་འདི་ཚུ་ག་ར་ཏེ་གྲུབ་ཚར་འོང་ནི་བའི་གི་རེ་བ་ཡོད་ཟེར་ཞུ་ནི་ལགས། ད་ཤུལ་ལས་ཏེ་ས་གནས་གཞུང་གི་འཐུས་མི་འདི་ཚུ་ག་བྱོན་ནི་འབད་ས་ཅི་རུང་ལོ་ངོ་གཉིས་ཀྱི་མ་དངུལ་འདི་ཏེ་ང་བཅས་ཀྱི་སྒྲིག་གཞི་དང་འཁྲིལ་ཏེ་གིས་ཏེ་ང་བཅས་ཀྱིས་ནཱ་བརྩམས་ཏེ་ལེགས་ཤོམ་སྦེ་ར་ཡོད་ཟེར་ཞུ་ནི་ལགས། ལགས། ད་ཁྲི་འཛིན་ཅིག་ད་སྤྱིར་བཏང་གི་ད་མཁར་རྒེད་འོག་གི་ཏེ་ད་གནས་ཚད་བཟུམ་ཅིག་སྦེ་འབྲུག་མི་ཡོངས་ལུ་ལེགས་ཤོམ་སྦེ་ར་ཞུ་གནང་སྟེ་གསུང་གནང་སྟེ་བཀའ་དྲིན་ཆེ། ད་འདི་ནང་ལུ་ད་གཞི་རྟེན་གྱི་མཐུན་རྐྱེན་འདི་ཚུ་མི་སེར་ལུ་དགོས་མཁོ་དང་བསྟུན་ཏེ་གིས་སྦེ་འདི་ཚུ་ཡང་ག་དེ་སྦེ་ཁྱབ་སྟེ་ཡོད་ག་ཟེར་མི་ཅིག་ལགས། ང་བཅས་རྒེད་འོག་ཁ་ཐུག་ལས་འབད་རུང་གཞུང་གི་ཁ་ཐུག་ལས་འབད་རུང་རྫོང་ཁག་གི་ཁ་ཐུག་ལས་འབད་རུང་ཏེ་ང་བཅས་གཞི་རྟེན་མཁོ་ཆེ་བའི་གི་མཐུན་རྐྱེན་འདི་ཚུ་གི་དོན་དག་ལས་སྦེ་ཏེ་གདོང་རམ་འདི་མ་བཏུབ་བཏུབ་སྦེ་ཕུལ་ཏེ་འབད་ས་ཅི་རུང་ར་ང་བཅས་མཁར་རྒེད་འོག་གི་ཆགས་ས་གི་ས་གོ་འདི་སྤོག་ཏོ་གུ་འབདཝ་ལས་བརྟེན་ཏེ་གིས་སྦེ་ད་རེས་ནངས་པ་ང་བཅས་ཨ་ཙི་ཅིག་ཧེ་མ་ཡོད་ས་གི་འཐུང་ཆུ་གི་རྐ་འདི་ཚུ་སྐམ། ད་ང་བཅས་ར་གི་གར་ལམ་འདི་ཚུ་གནམ་བྱཱར་གྱི་འདི་ལུ་ཏེ་གནམ་མེད་ས་མེད་སུབ་སྦེ་ཨ་ནི་སྦེ་དཀའ་ངལ་དུམ་གྲ་ཅིག་ཐོན་ཏེ་འབད་ས་ཅི་རུང་ར་ང་བཅས་རྒེད་འོག་ལྟེ་བ་དང་གཞུང་གི་ཁ་ཐུག་ལས་སྦེ་ལས་རིམ་རྣམ་པ་སྣ་ཚོགས་བརྩམས་ཏེ་གིས་སྦེ་མི་སེར་གྱི་གདོང་ལེན་འདི་ཚུ་ང་བཅས་རྒེད་འོག་གི་ཏེ་ག་ར་ཁོང་དང་གཅིག་ཁར་བསྟུན་ཏེ་འབད་དེ་གིས་སྦེ་སྤྱི་འོག་ཚོགས་པ་འདི་ཚུ་གིས་ཏེ་ཁོང་འདི་ཚུ་གིས་བསྡུ་སྒྲིག་འབད་དེ་གིས་མི་སེར་འདི་ཚུ་ལས་བསྡུ་སྒྲིག་འབད་དཀའ་ངལ་འདི་ཚུ་ལེན་ཏེ་གིས་སྦེ་འཆར་གཞི་འདི་ཚུ་ཡང་ང་བཅས་ཀྱིས་དེ་སྦེ་ར་བརྩམས་ཅི་ལགས། ད་གཡུས་སྒོ་ནང་ལས་ཕར་བཤལ་ཏེ་གིས་འགྱོ་ང་བཅས་ཀྱིས་ཏེ་ཨ་ནི་གིས་ང་བཅས་རྩིས་ལུ་མཇུག་བསྡུ་ཅི། དེ་རུང་དཀའ་ངལ་དང་ཐབས་ལམ་འདི་ཚུ་ག་ཅི་འབད་དགོཔ་ཡོད་ག། མཐུན་རྐྱེན་འདི་ཚུ་ག་ཅི་དགོཔ་ཡོད་ག། ད་ང་བཅས་ཀྱི་འབྲུག་རྒྱལ་ཁབ་འདི་མ་ཚད་པར་ཏེ་འཛམ་གླིང་སྤྱིར་བཏང་ལུ་ང་བཅས་ཀྱི་ནད་ཡམས་ཀོ་བིཌ་19ཐོན་ཏེ་ཨ་ནི་སྦེ་འབདཝ་ལས་བརྟེན་ཏེ་གིས་ཤུགས་གཙོ་བོ་ར་ང་བཅས་ཀྱི་ཏེ་མི་སེར་འདི་ཚུ་ལུ་ཏེ་གལ་སྲིད་ག་དེ་ཅིག་སྦེ་ང་བཅས་ར་གི་མཁར་རྒེད་འོག་འདི་ཏེ་འགྲོ་འགྲུལ་བཀག་དམ་སྦེ་འགྱོ་བ་ཅིན་འཇིག་རྟེན་གྱི་ང་བཅས་ཀྱི་ཐོན་སྐྱེད་འདི་ཚུ་ག་དེ་སྦེ་ཏེ་ཡར་དྲག་བཏང་ནི་ཨིན་ན། ཨ་ནི་འདི་ཚུ་གཙོ་རིམ་སྒྲིག་སྟེ་གིས་སྦེ་ཏེ་ང་བཅས་སོ་ནམ་རྒྱ་སྐྱེད་འགོ་དཔོན་དང་སྒོ་ནོར་རྒྱ་སྐྱེད་འགོ་དཔོན་འདི་ཚུ་གིས་འདི་ཚུ་གཙོ་བོ་ཤུགས་སྦེ་བཏོན་ཏེ་གིས་སྦེ་ང་བཅས་ཀྱིས་ཐབས་ལམ་འདི་ཚུ་སྒྲིག་སྟེ་ཡོད་ཟེར་ཞུ་ནི་ལགས། ལགས། ད་འདི་དང་འབྲེལ་ཏེ་གིས་སྦེ་ར་དམངས་མིའི་ཁ་ཐུག་ལས་འབད་རུང་ལགས། ད་ཅི་ག་ཏེ་ལས་ར་འབད་རུང་མི་སེར་གྱི་གཞི་རྟེན་གྱི་མཐུན་རྐྱེན་དགོས་མཁོ་གཙོ་བོ་འདི་ག་ར་གིས་ག་ཅི་སླབ་སྨོ་ཟེར་བ་ཅིན་ལམ། ཆུ། གློག་མེ་འདི་ཚུ་དེ་སྦེ་ཨིན་ཟེར་མས། ཏེ་མཁར་རྒེད་འོག་ནང་འདི་ཚུ་ག་ར་ད་མ་བཏུབ་བཏུབ་སྦེ་མ་ལང་ལང་སྦེ་ཡོད་ག་ལགས། ཁྱབ་སྟེ་ཡོད་ག་ཟེར་མི་ཅིག་ལགས། ལགས་བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་མས་ལགས། ད་གར་ལམ་ཐད་ཁར་ལྷོདཔ་ད་འདི་གར་ལམ་འདི་མ་པ་ར་ལེགས་ཤོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། གར་ལམ་འདི་ལེགས་ཤོམ་སྦེ་ཡོད། དེ་ལས་ཆུ་ཡང་ང་བཅས་ཀྱི་གཡུས་སྒོ་ནང་ཡང་ག་ར་བཀྲམ་སྦེ་སྦེ་སྦེ་ཆུ་ཡང་ག་ར་བཀྲམ་སྟེ་གི་སྦེ་ད་མ་གཙང་གཙང་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཆུ་གི་ཐད་ཁར་ལྷོདཔ་ད་ཨ་ནི་བཟུམ་ཡོད་ཟེར་སླབ་ནི། དེ་འབདཝ་ད་རེ་ཅིག་སྐབས་ལགས། གར་ལམ་ཐད་ཁར་ལྷོདཔ་ད་ལུ་རེ་ཅིག་སྐབས་དཔེ་ཨིང་སྐད་ནང་ལས་འབད་བ་ཅིན་མཱོན་སུན་ཟེར་མི་ཡོདཔ་ལགས། གནམ་བྱཱར་གྱི་ཐད་ཁར་ལྷོདཔ་ད་ལུ་སྣུམ་འཁོར་ལམ་གྱི་ཨ་ཙི་ཅིག་ཨ་ནི་དཀའ་ངལ་ཅིག་བྱུངམ་མས་ལགས། ཨ་ནི་དང་གཅིག་ཁར་ད་རུང་ཆུ་གི་ཐད་ཁར་ལྷོདཔ་ད་འབད་རུང་གནམ་བྱཱར་གྱི་ཐད་ཁར་ལུ་ཨ་ནི་ཆུ་སྦོམ་ཐོན་ཞིནམ་ལས་ཏེ་ང་བཅས་ཀྱི་སིན་ཊེགསི་ཡོདཔ་ལགས། སིན་ཊེགསི་ནང་ཨ་ནཱ་ལུ་འོང་ནི་མེདཔ་སྦེ་དེ་ལས་ག་ར་མ་ད་ར་བྱུངམ་མས་པ་ལགས། ཨ་ནི་འབད་ནི་འདི་གིས་དཀའ་ངལ་ཨ་བྱུང་མི་འདི་ཨ་ནི་ཙམ་ཅིག་ར་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་དཀའ་ངལ་ཡོདཔ་འདི་མཁྱེན་པས། ཏེ་ཐད་ཀར་གྱི་ཏེ་དཀའ་ངལ་སེལ་ཐབས་ཀྱི་ཐབས་ལམ་ཚུ་སྒྲིག་སྟེ་གི་སྦེ་མི་སེར་ལུ་ཞབས་ཏོག་ག་དེ་ཕུལ་དོ་ཏེ་ལགས། ད་དཀའ་ངལ་སེལ་ཐབས་ཀྱི་དོན་ལས་ང་བཅས་ཀྱིས་ག་དེ་སྦེ་འབད་དོ་ཟེར་བ་ཅིན་ད་ཁྲི་འཛིན་གྱི་ཐད་ཀར་དུ་ཁྲི་འཛིན་དང་ཨེ་ཌིམ་ས་རེ་པ་ལགས། ཨ་ནི་ཚུ་གིས་ཐད་ཀར་དུ་ཨ་ནི་ང་བཅས་ཀྱི་ཨ་ནི་མི་ཤིང་ཡོད་པ་ལགས། མི་ཤིང་འདི་ཚུ་འབོ་སྦེ་དེ་ལས་ཨ་ནི་གིས་ལཱ་འབད་དོ། ལཱ་འབད་བཅུག་སྦེ་དེ་ལས་ཨ་ནི་གར་ལམ་འདི་ཨ་ནི་སེལ་སྦེ་སེལ་དོ་ལགས། ད་རུང་ཨ་ནི་ཆུ་གི་ཐད་ཁར་ལྷོདཔ་ད་འདི་ང་བཅས་ཀྱི་ཆུ་བཟོཔ་ཟེར་སླབ་སྦེ་ང་བཅས་གཡུས་ཁར་ཡོད་པ་ལགས། གཡུས་སྒོ་ནང་ཏེ་ཨ་ནི་འདི་ཚུ་གིས་ཐོད་སྐམ་ཅིག་ང་བཅས་ཀྱིས་སླབ་ད་ལུ་ཚོགས་པ་འདི་ཚུ་གིས་སླབ་ད་ལུ་ཁྲོལ་ཅིག་ར་ཁོང་འདི་ཚུ་ཕར་འགྱོ་སྦེ་ཆུ་བཟོ་ནི་ཡོད་ལགས། ཨ་ནི་འབད་ནི་འདི་དཀའ་ངལ་བྱུང་མི་སྲིད་པས་ཟེར་ཞུ་ནི་སྦེ་ལགས། ཅིག་ཁྲི་འཛིན་འདི་ནང་ལུ་ཁ་སྐོང་ཅིག་ནཱ་གིས་ཞུ་སྟེ་ཨིན་རུང་ཏེ་ཞུ་གནང་ད། དེ་ལས་ཅིག་ང་གིས་ལགས་ག་ཏེ་ར་འབད་རུང་སྣུམ་འཁོར་གྱི་ལམ་ཐད་ཁར་འབདཝ་ད་ལུ་མང་ཤོས་ཆེ་བ་ཅིག་ཏེ་སོ་ནམ་ཞིང་ལམ་ཨིན་མས། འདི་ཚུ་མང་ཤོས་ཅིག་ར་ཏེ་ཁལ་མ་དགོ་པའི་གི་ནམ་དུས་ལུ་ཏེ་གནམ་མེད་ས་མེད་མཇལ་གྱི་ཤོར་ལམ་འདི་དགོ་པས། ལམ་འདི་སྤྲོད་པའི་གི་ཚུ་ལས་ཏེ་བདག་འཛིན་འབད་མི་འདི་ག་ཨིན་མས། ད་རུང་གཞུང་གིས་ར་བདག་འཛིན་འབད་དགོཔ་བཟུམ་སྦེ་གི་དེ་ལས་འདི་གི་ཏེ་ཆུ་གི་གཡུར་བ་འདི་ཚུ་ཡང་ལེགས་ཤོམ་མེད་པའི་གི་རྐྱེན་གྱིས་སྦེ་ར་ལམ་འདི་མངམ་ར་དེ་གིས་མེདཔ་ཐོན་དོ་བཟུམ་སྦེ་འདི་ཚུ་ཡང་ཨ་ཙི་ག་དེ་སྦེ་ག་ཟེར་མི་ཅིག། ད་ནཱ་དམངས་མི་གིས་ཏེ་ཁ་གསལ་སྦེ་གསུངས་གནང་ཡི། ཏེ་ང་གིས་དུམ་གྲ་ཅིག་ཁ་སྐོང་སྦེ་ཞུ་དོ་འབད་བ་ཅིན་ཏེ་ང་བཅས་རྒེད་འོག་ནང་ལུ་འབད་བ་ཅིན་གར་ལམ་འབད་བ་ཅིན་11་དེ་ཅིག་ཡོད་ཟེར་ཞུ་ནི་ལགས། ང་བཅས་རྒེད་འོག་ནང་ལུ་ཏེ་གར་ལམ་11་འབད་དེ་འབད་ས་ཅིག་རུང་ར་དེ་ཅིག་ང་བཅས་ཀྱིས་ཏེ་སྣུམ་འཁོར་གྱི་ལམ་འདི་ཚུ་བསུབ་སྦེ་མ་བཞག་ཟེར་ཞུ་ནི་ལགས། ལོ་ལྟར་བཞིན་དུ་གི་ང་བཅས་ཀྱིས་མ་དངུལ་ཚད་གཞི་ཅིག་ང་བཅས་ས་ཡ་རེ་རེ་ཏེ་གནམ་བྱཱར་ལུ་ཏེ་དཀའ་ངལ་ཐོནམ་ད་ལུ་ང་བཅས་ཀྱིས་སེལ་ནི་གི་ཐབས་ལམ་འདི་ཚུ་བཏོན་ནི་གི་དོན་དག་ལས་སྦེ་ས་ཡ་རེ་རེ་ལོ་ལྟར་བཞིན་དུ་ང་བཅས་ཀྱིས་བཞག་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་དུས་ཅི་ཡང་ང་བཅས་རྒེད་འོག་ལྟེ་བ་གི་ལམ་འདི་ཚུ་ཡང་ཏེ་ཚལ་མ་འདི་ཚུ་ཟམ། དེ་ལས་ཆུ་གི་གཡུར་བ་འདི་ཚུ་སེལ། ད་ཨ་ནི་འདི་ཚུ་ག་ར་འབད་ཚར་ཡི་ཟེར་ཞུ་ནི་ལགས། ད་ང་བཅས་ཀྱི་སོ་ནམ་ཞིང་ལམ་འདི་ཚུ་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་གི་ཏེ་རོགས་སོ་ནམ་པ་འདི་ཚུ་ལུ་སྡེ་ཚན་རེ་བཟོ། ཏེ་ཁོང་གིས་སྦེ་ལོ་ལྟར་བཞིན་དུ་སེལ་ནི་གི་ལམ་ལུགས་སྲོལ་འདི་ཚུ་ཡང་ང་བཅས་ཀྱིས་བཟོ་སྟེ་ཡོད་ཟེར་ཞུ་ནི་ལགས། ཆུ་གི་ཐད་ཁར་ལྷོདཔ་ད་ལུ་ད་ང་བཅས་མཁར་རྒེད་འོག་ཟེར་མི་འདི་ང་བཅས་ཀྱི་ཕེ་ལེག་ཤིཔ་ལགས། དམིགས་བསལ་གྱི་འཐུང་ཆུ་གི་གཙོ་རིམ་ནང་ལུ་ང་བཅས་ཀྱིས་གསུམ་དེ་ཅིག་ཏེ་ང་བཅས་ཀྱིས་དུས་ཅི་གི་རྩིས་ལོ་ནང་ལུ་ཐོབ་སྟེ་ཡོད་ཟེར་ཞུ་ནི་ལགས། ད་གཅིག་འདི་ང་བཅས་བདེ་སྲུངཔ་དང་མཉམ་འབྲེལ་གྱི་ཏེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་མཁར་སྤྱི་འོག་ནང་ལུ་ཏེ་གུང་པ་འབད་བ་ཅིན་ཧ་ལམ་67་དེ་ཅིག་ལུ་ཕན་ཐོགས་པའི་གི་ཏེ་འཐུང་ཆུ་འདི་ད་ལྟོ་ཏེ་བཏོན་པའི་བསྒང་ཨིན་ཟེར་ཞུ་ནི་ལགས། ཧ་ལམ་བརྒྱ་ཆ་འབད་བ་ཅིན་70་ལྷག་ཙམ་ཅིག་ཏེ་གྲུབ་འབྲས་ཡར་སོང་ཡི་ཟེར་ཞུ་ནི་ལགས། གཞན་མི་འདི་ཚུ་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཀྱི་ཏེ་རྫོང་ཁག་དང་རྒེད་འོག་གི་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་དཀའ་ངལ་འདི་མ་བཏུབ་བཏུབ་སྦེ་སེལ་སྦེ་ཏེ་ང་བཅས་ཀྱིས་གྷན་ཊ་24་འདི་ཆུ་འདི་མེད་དེ་འབད་ས་ཅིག་རུང་ཧ་ལམ་གྷན་ཊ་འབད་བ་ཅིན་12་13་དེ་ཅིག་ཏེ་མེད་མི་འདི་ཚུ་ནང་ལས་ཕར་ང་བཅས་ཀྱིས་གནམ་གཤིས་འགྱུར་བ་གི་ལས་སྣ་འདི་ཚུ་ཡང་ང་བཅས་ཀྱིས་བཙུགས། མ་དངུལ་འདི་ཚུ་རྒྱབ་སྐྱོར་ཐོབ་ཞིནམ་ད་འདི་ཚུ་ཡང་ང་བཅས་ཀྱིས་གནམ་གཤིས་འགྱུར་བ་ལས་ཆུ་རྐ་སྲུང་སྐྱོབ་ཅིག་ང་བཅས་མཁར་རྒེད་འོག་ནང་ལུ་ག་ཅི་འབད་ཡི་ཟེར་མ་འདྲཝ་ཅིག་ང་བཅས་འབད་ཡི་ཟེར་ཞུ་ནི་ལགས། གཞན་དང་ད་ཨར་ཊི་ཕི་ཤཱལ་ཝ་ཊར་རི་ཝའི་ཝལ་ཟེར་མི་འདི་ང་བཅས་ཀྱི་ས་གི་ཆུ་རྐ་གི་ཏེ་མི་ཊར་200་དེ་ཅིག་གི་ལྟག་ལུ་ཏེ་ང་བཅས་ཀྱིས་ཧོ་ཀ་འདི་ཚུ་བཟོ། ཏེ་ཨ་ནི་འདི་ཚུ་ལུ་ང་བཅས་ཐབས་ལམ་འདི་ཚུ་བཏིང་ཡི་ཟེར་ཞུ་ནི་ལགས། བཏིང་ཚར་བའི་མཐའ་མ་ལུ་ཏེ་ལོ་གཅིག་དང་གཉིས་ཀྱི་ནང་འཁོད་ནང་ལུ་གྲུབ་འབྲས་ལེགས་ཤོམ་སྦེ་ར་ཐོན་དོ་བཟུམ་ཅིག་ང་བཅས་ཚོར་ཡི་ཟེར་ཞུ་ནི་ལགས། དཔེར་ན་འབད་བ་ཅིན་ང་བཅས་ནགས་ཚལ་རི་སྤྱི་འོག་ནང་ལུ་ང་བཅས་ཀྱིས་ཨར་ཊི་ཕི་ཤཱལ་རི་ཝའི་ཝལ་འདི་ང་བཅས་འབད་སྦེ་ལོ་གཉིས་གསུམ་དེ་ཅིག་ཡར་སོང་ཡི་ཟེར་ཞུ་ནི་ལགས། ད་ཨ་ནི་འབད་བའི་སྒང་ལས་ཏེ་ང་བཅས་ཀྱི་གྲུབ་འབྲས་འདི་ག་དེ་སྦེ་འདུག་ག་ཟེར། ང་བཅས་ཀྱི་མ་དངུལ་འདི་མི་སེར་གྱི་མ་དངུལ་ཨིན། ཨ་ནི་འདི་ཚུ་ཆུད་ཟོས་འགྱོ་ནི་ཉེན་ཁ་འདུག་ཟེར་ང་བཅས་བརྟག་ཞིབ་འབད་ཡི་ཟེར་ཞུ་ནི། བརྟག་ཞིབ་འབདཝ་ད་ལུ་ཆུ་རྐ་འདི་ཚུ་ཏེ་མར་ལས་མར་ཏེ་སྦོམ་སྦེ་འགྱོ་སྟེ་གིས་སྦེ་ཏེ་ང་བཅས་མི་སེར་འདི་ཚུ་སེམས་དགའ་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ཏེ་དོ་རུང་སྤྱི་འོག་སོ་སོ་ནང་ལུ་ཡང་ཏེ་ང་བཅས་ཀྱིས་ཏེ་ཨར་ཊི་ཕི་ཤཱལ་རི་ཝའི་ཝལ་ཟེར་མི་འདི་ང་བཅས་ཀྱིས་ཏེ་དུས་ཅི་ཡང་ལས་སྣ་ཅིག་ ཐོན་ཏེ་གི་སྦེ་ང་བཅས་ལཱ་འབད་ཡི་ཟེར་ཞུ་ནི་ལགས། ད་ཁྲི་འཛིན་བཀའ་དྲིན་ཆེ་ལགས། ད་ཅི་ང་གིས་ནཱ་ངོ་སྤྲོད་ཞུ་འབདཝ་ད་ལུ་རུང་ད་ནཱ་ཚོགས་པ་འདི་ཚུ་ཡང་སྤྱི་འོག་གི་ནང་ལས་ཚོགས་པ་འདི་ཚུ་བྱོན་ཏེ་གི་སྦེ་ཡོད་ལགས། ད་འདི་ཚུ་ཡང་ད་ཁྲི་འཛིན་དང་ཁྲི་འཛིན་འོགམ་བདག་སྐྱོང་དང་སོ་ནམ་ཚུ་གིས་ཞུ་མི་འདི་བདེན་མས་ག་མི་བདེན་མས་ག་དེ་ཚུ་ཡང་ནཱ་གི་བསམ་འཆར་ཏེ་དྲི་བ་ཐད་ཀར་བཀོད་ནི་ཡོད་རུང་ཏེ་ད་མ་ང་གིས་གོ་སྐབས་སྦེ་གེ་ཏེ་དེ་སྦེ་ར་ཏེ་མཛད་གནང་ཞུ་ནི། ད་ཅི་ཁྲི་འཛིན་ད་འཕྲོ་མཐུད་དེ་ར་ད་ནཱ་ར་ཅིག་ཞུ་གེ་ལགས། ང་རྒེད་འོག་མང་ཤོས་ནང་ར་དེ་སྦེ་ཞུ་དོ་ལགས། དེ་ལྟ་བུ་ན་བུ་ད་འདི་ད་ལམ་གྱི་དོན་ལས་སྦེ་ཏེ་ས་ཡ་རེ་རེ་དེ་སྦེ་བཞག་དོ། གནམ་བྱཱར་གྱི་སྟབས་མ་བདེ་བའི་སྐབས་ལུ་ཟེརཝ་ད་ལུ་ནམ་ཚེ་ཏེ་དེ་སྦེ་ཏེ་འདི་ནང་ལུ་མ་དངུལ་བགོ་བཀྲམ་འབད་དེ་གི་སྦེ་ལཱ་འབད་དེ་གི་སྦེ་གནམ་མཐོང་ག་ཟེར་མི་ཅིག། ཚར་གཅིག་གུ་one time investment ཟེར་ལགས། འབོར་ཆེ་ཏོག་ཏོ་བཏང་སྦེ་བརྟན་ཏོག་ཏོ་སྦེ་བཟོ་མི་འདི་གིས་ར་མི་དྲག་ག་ཟེར་མི་ཅིག་ལགས། ཅིག་མ་པ་ང་བཅས་གཞུང་གི་ཐབས་ལམ་འདི་ཚུ་སྒྲིག་སྟེ་གི་སྦེ་ཏེ་དུས་ཅི་ལས་ཏེ་ང་བཅས་ཏེ་རྒེད་འོག་205ནང་ལུ་སོ་ནམ་ཞིང་ལམ་རེ་རེ་སྦེ་ངོས་འཛིན་གནང་ཡི་ཟེར་ཞུ་ནི་ལགས། ཏེ་འདི་ནང་ལུ་ང་བཅས་ཀྱིས་ཏེ་ཆུ་གི་ཨེ་ཝ་དང་དེ་ལས་རྩིགཔ་འདི་ཚུ་རྐྱབ་དགོ་ས་ལས་ཕར་རྐྱབ། ཏེ་ང་བཅས་ཀྱིས་རྡོ་རུག་བླུག་ནི་འདི་ཚུ་ག་ར་འགོ་འདྲེན་ཏེ་གཞུང་གི་ཁ་ཐུག་ལས་སྒྲིག་སྟེ་སྦེ་གནང་དེས་ཟེར་ཞུ་ནི་ལགས། ད་ཨ་ནི་དུས་ཅི་གི་ཐད་ཁར་ད་ང་བཅས་ཁེངས་བཟོ་ལ་བར་སྤྱི་འོག་ནང་ལུ་ང་བཅས་ཀྱིས་རྡོ་རུག་དང་ཏེ་ང་བཅས་ཀྱི་ཆུ་གི་ཨེ་ཝ་རྩིགཔ་འདི་ཚུ་ཏེ་ཧ་ལམ་བརྒྱ་ཆ་ལས་འབད་བ་ཅིན་70་80གུ་ལྷོད་ཅི་ཟེར་ཞུ་ནི་ལགས། ཨ་ནི་མཇུག་བསྡུ་ཚརཝ་ཅིག་དེ་ལས་ང་བཅས་ཀྱིས་མཁར་དང་བོང་མང་གི་སྤྱི་འོག་གི་ག་ལམ་འདི་ང་བཅས་ཀྱིས་ཏེ་ཁོང་ལུ་ཏེ་ང་བཅས་ཀྱིས་གོ་སྐབས་འདི་ཚུ་སྒྲིག་སྟེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་བཟུམ་ཅིག་ར་ཏེ་ང་བཅས་ཀྱིས་ཁ་བར་གྱི་སོ་ནམ་ཞིང་ལམ་འདི་ང་བཅས་འབད་ནི་སྦེ་ལས་རིམ་འདི་ཚུ་བཟོ་སྟེ་ཡོད། ཏེ་ང་བཅས་རྒེད་འོག་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ལོ་ལྟར་བཞིན་དུ་མ་དངུལ་འདི་ཚུ་ལྷག་ལུས་ཡོད་པ་ཅིན་ང་བཅས་སོ་ནམ་ཞིང་ལམ་ནང་ལས་ཕར་ང་བཅས་རྩིགཔ་དང་ཆུ་གི་ཨེ་ཝ་འདི་ཚུ་ནང་ལས་ཕར་མ་དངུལ་འདི་ཚུ་བཏང་དོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ལགས་ལགས། ད་རྒེད་འོག་བདག་སྐྱོང་འགོ་དཔོན་ངག་དབང་དཔལ་ལྡན་ལུ་ལགས། ད་ང་རྒེད་འོག་ག་ཏེ་ར་འགྱོ་སྟེ་འབདཝ་དང་པ་འདི་ལགས། བདག་སྐྱོང་འགོ་དཔོན་ཚུ་ལུ་དྲི་བ་ག་ཅི་དྲིཝ་སྨོ་ཟེར་བ་ཅིན་རྒེད་འོག་ནང་ལུ་ཏེ་འདི་ནང་ལུ་མི་སྟོབས་ཏེ་གྱངས་ཁ་ཆོདཔ་ཅིག་ལས་བརྒལ་མིན་འདུག། འདི་ནང་ལུ་རྒེད་འོག་བདག་སྐྱོང་ཟེར་མི་ཅིག་སོ་སོ་སྦེ་དགོཔ་འདུག་ག་ཟེར་ཏེ། ཏེ་རྒེད་འོག་བདག་སྐྱོང་གི་མི་ཏེ་གྱངས་ཁ་ཆོད་མི་ལྔ་དང་དྲུག་བདག་འཛིན་འབད་དེ་ནི་འབད་བ་ཅིན་ཏེ་འདི་གིས་ཏེ་རང་གི་ཟླ་རིམ་གྱི་དངུལ་ཕོགས་དང་ཏེ་ད་ཐིམ་མས་ག་ཟེར་མི་དེ་སྦེ་ར་ཞུ་དོ། ད་ཨ་ནི་འབདཝ་ད་ནཱ་གི་ཆ་རྐྱེན་ཅིག་ནཱ་གི་འགན་ཁུར་འགན་འཁྲི་ཅིག་ག་ཅི་ཡོད་ག་ཟེར་མི་ཅིག་ལགས། མ་པ་བདག་སྐྱོང་འགོ་དཔོན་ཟེར་ཏེ་ཧེ་མ་འདི་མ་པ་མིན་འདུག་ལགས། ཏེ་འགོ་ཐོག་དང་པ་ཧེ་མ་གནམ་ལོ་2007ལུ་ང་གཟིགས་ང་ཨ་ནི་གི་གྲལ་ཁར་ཨིན་ཟེར་ཞུ་ནི་སྦེ་ཨིན་ལགས། མ་པ་ཨ་ནི་རྒེད་འོག་ནང་དུ་བདག་སྐྱོང་འགོ་དཔོན་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་སྦེ་ཟེར་བ་ཅིན་ཏེ་ཁྲི་འཛིན་དང་རྒེད་འོག་ཚོགས་སྡེ་གི་འཐུས་མི་འདི་ཚུ་ལོ་ལྔ་ལས་ཁོང་དགོངས་ཞུ་འགྱོ་དགོ་པས་ལགས། ཏེ་ཨ་ནི་སྦེ་ཀོན་ཊི་ནིའུ་ཊི་ཟེར་སླབ་མས་ལགས། པི་ལེན་འབད་བ་ཅིན་རུང་ཨིང་སྐད་ནང་འབད་བ་ཅིན་ཀོན་ཊི་ནིའུ་ཊི་ཟེར། ཏེ་ཧེ་མ་གི་འཆར་གཞི་འདི་ཚུ་ག་ཅི་ར་ཡོད་པ་ཨིན་ན་ཨ་ནི་ཀོན་ཊི་ནིའུ་ཊི་འགྱོ་ནི་གི་དོན་ལུ་ཅིག་ཨ་ནི་ཁག་ཆེ་ལགས། དེ་ལས་ཏེ་གཅིག་འདི་ཏེ་གཞུང་གི་ཏེ་བཅའ་ཁྲིམས་འབད་རུང་འདྲ་དེ་ལས་ག་ཅི་ར་འབད་རུང་ཏེ་བསྒྱུར་བཅོས་འགྱོ་ད་ར་སྡོདཔ་མས་ལགས། ཨེམ་ཨེན་ཟེར་སླབ་མས་ལགས། ཨ་ནི་ལེགས་བསྒྱུར་བཅོས་འགྱོ་ས་ར་སྡོདཔ་མས། ཏེ་ཨ་ནི་གི་དོན་ལུ་ཁོང་ཁྲི་འཛིན་དང་རྒེད་འོག་ཚོགས་སྡེ་གི་ཏེ་ལམ་སྟོན་འདི་ཚུ་ཏེ་ག་ཅི་ར་འབད་རུང་ང་བཅས་ཀྱི་ཨེཌ་ཝའི་ཛ་རི་རོལ་ཟེར་སླབ་མས་ལགས། ཨ་ནི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་ཁྲི་འཛིན་འདི་ཚུ་དེ་ལས་ཚོགས་སྡེ་འདི་ཚུ་ག་ཅི་ར་འབད་རུང་ཏེ་བསྟུན་གྲོས་སྦུག་ན་བཙུགས་ཏེ་ཁོང་འདི་ཚུ་ང་བཅས་ཏེ་ཐག་མི་ཞུ་དགོ་ལགས། ཏེ་ང་བཅས་ཕྱི་ཁར་བཞུགས་ཡོདཔ་ཟེར་ངོ་མ་ར་ང་བཅས་སོ་ནམ་འགོ་དཔོན་དེ་ལས་ཏེ་རྒེད་འོག་རང་བཞིན་སླར་འབྱུང་ཐོན་སྐྱེད་ཀྱི་བྱ་དགའི་འགོ་དཔོན་ཏེ་ང་བཅས་རྐྱངམ་ཅིག་ཨིན་ལགས། ཏེ་ཏན་ཏན་སྦེ་བཞུགས་མི། དེ་ལས་ཏེ་འདི་ཐད་ཁར་ད་ག་ཅི་ར་འབད་རུང་ང་བཅས་རྒྱབ་སྐྱོར་གནམ་མེད་ས་མེད་ཕུལ་དགོཔ་འདུག་ཟེར་ཞུ་ནི་ཨིན་ལགས། མ་པ་འདི་བདག་སྐྱོང་འགོ་དཔོན་ཅིག་རྐྱངམ་ཅིག་མི་དོ་ཡ་ལགས། ད་རབ་བྱུང་བ་ཅིན་རྒེད་འོག་ཏེ་ལཱ་ངོ་མ་འདི་ར་ཏེ་རྩིས་འཛིན་པ། དེ་ལས་རྒེད་འོག་རྩིས་འཛིན་པ་ཡང་ཏེ་ས་གནས་ཁར་ར་དགོ་པས་ཟེར་ཞུ་ནི་ཨིན་ལགས། ཏེ་གཅིག་འདི་བཟོ་རིག་འགོ་དཔོན་ལགས། ཏེ་རྒེད་འོག་ནང་ཡང་བཟོ་རིག་འགོ་དཔོན་ཅིག་ཡོད་པ་ཅིན་གནམ་མེད་ས་མེད་ཁག་ཆེ་ལགས། ཏེ་ཨ་ནི་ག་ཅི་ར་འབད་རུང་བཟོ་རིག་འགོ་དཔོན་དང་རྩིས་འཛིན་པ་ཏེ་བདག་སྐྱོང་ཁོང་གསུམ་ཏེ་གནམ་མེད་ས་མེད་མཉམ་འབྲེལ་ལགས་ནི་གནམ་མེད་ས་མེད་ལེགས་ཤོམ་འགྱོ་སྟེ་རྒེད་འོག་ནང་ཡར་རྒྱས་གནམ་མེད་ས་མེད་འབག་ནི་མས་ཟེར་ཞུ་ནི་ཨིན་ལགས། ལགས་སོ། བདག་སྐྱོང་ད་ལྟོ་ཅིག་ནཱ་གིས་མི་མང་ལུ་ཞུ་འབདཝ་ད་ལུ་ད་མ་པ་བདག་སྐྱོང་གི་ཆ་རྐྱེན་ག་དེམ་ཅིག་ཨིན་ན་འདི་གཏན་འཇགས་ཀྱི་ཏེ་བཙུགས་ཏེ་བཟུམ་ཅིག་སྦེ་ཏེ་རུང་ད་གཞན་མི་ཚུ་བཙག་འཐུ་ལས་གྲུབ་འབདཝ་ད་ལུ་ཏེ་བརྟན་ཏོག་ཏོ་ཅིག་མེད་པའི་གི་ལོ་རྒྱུས་དེ་སྦེ་ཞུ་འབདཝ་ད་དེ་སྦེ་འོང་དེ་སྦེ་ཨིན་ཟེར་ཞུ་ནི། དེ་འབདཝ་ད་ལུ་ཅིག་མང་ཤོས་ཅིག་རྒེད་འོག་ནང་ལས་ཕར་འཆར་གཞི་འདི་ཡང་མང་ཤོས་ད་བདག་སྐྱོང་གི་ཏེ་ཆ་རྐྱེན་འབག་སྟེ་གི་སྦེ་ཏེ་ཕྱག་ཞུ་དོ་བཟུམ་སྦེ་གི་ཚོར་སྣང་བྱུང་ཡི། ད་ཨ་ནི་འབདཝ་ད་ལུ་དེ་ནང་ལུ་ནཱ་བུ་ལུ་ཡང་སྦྱོང་བརྡར་སྦེ་ཐོབ་སྟེ་ཨ་ནི་སྦེ་ཏེ་ག་དེ་སྦེ་འབད་དོ་ག་ཟེར་མི་འཆར་གཞི་བརྩམ་ནི་ཨིན་ན་ལགས། ལགས་སོ་ལགས། ཏེ་སྦྱོང་བརྡར་གྱི་ཐད་ཁར་ལྷོདཔ་ད་འདི་ཏེ་ཧེ་མ་ཏེ་ཨ་ནི་ཏེ་རོགས་དེ་སྒང་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ཀྱིས་སྦེ་ང་བཅས་ལུ་སྦྱོང་བརྡར་བྱིན་ཟེར་ཞུ་ནི་ཨིན་ལགས། འཆར་གཞི་བརྩམ་ནི་དང་ཨ་ནི་གི་ཐད་ཁར་ལྷོདཔ་ད་ཏེ་འདི་དང་མ་དེ་ལས་ཕར་ཇ་པཱན་ལུ་ཡང་འགྱོ་ནི་གོ་སྐབས་གནང་ཡི་ལགས་ཁོང་གིས། ཏེ་དེ་བཟུམ་སྦེ་མ་པ་འདི་སྦྱོང་བརྡར་འདི་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་ད་ཐད་ཁར་སྦེ་ད་རུང་ཏེ་ནཱ་འབྲུག་ནང་འཁོད་ར་ཏེ་སྦྱོང་བརྡར་ཐོབ་ཅི་ལགས། ཐོབ་འདི་ཏེ་ཨ་ནི་ཐོབ་ཅི་ཟེར་ཞུ་ནི་ཨིན། ལགས། ད་སོ་ནམ་བྱ་དགའི་འགོ་དཔོན་ལུ་ལགས། ད་ང་རའི་ཁ་ཐུག་ལས་ ཅིག་ད་དཀའ་ངལ་དང་འདི་ཚུ་སྐོར་ལས་མ་ཞུ་ཧེ་མ་ལུ་མཁར་རྒེད་འོག་ནང་ལུ་བཟུམ་འབད་བ་ཅིན་ལགས་འབྲུ་སྣ་གི་རིགས་འབད་རུང་འདྲ་དངུལ་ཐོག་གི་རིགས་འབད་རུང་འདྲ་འདི་ཚུ་ནང་ལུ་ཏེ་ག་ཅི་ར་ཚོགས་བཏུབ་དོ་ག། ཏེ་འདི་ཚུ་ཏེ་གྲུབ་འབྲས་ཚུ་ག་དེ་སྦེ་ཐོན་ཏེ་ཡོད་ག་ཟེར་མི་ཅིག་ལགས། ཏེ་མཁར་རྒེད་འོག་ནང་ལུ་འབད་བ་ཅིན་ཏེ་ང་བཅས་ཀྱི་ཏེ་ས་ཆ་གི་ཆགས་ཚུལ་མཐོ་དམན་ལགས། ཏེ་ང་བཅས་ཨིང་སྐད་ནང་ལུ་འབད་བ་ཅིན་above the sea level ཟེར་སླབ་མས་པ་ལགས། ཆགས་ཚུལ་འདི་ཏེ་མི་ཊར་1050ལས་ཏེ་2500ཚུན་ཚོད་ཡོད་ཟེར་ཞུ་དོ་ལགས། དེ་ནང་ལུ་ཏེ་སོ་ནམ་གྱི་ཐོན་ཁུངས་ལགས། ཏེ་ག་ཅི་ར་བཏབ་རུང་ཚོགས་བཏུབ་ཟེར་ཞུ་དོ་ལགས། ཏེ་འབྲུ་སྣ་གུ་ལས་འབད་རུང་ཏེ་མི་སེར་ཆ་ཁྱབ་ཀྱིས་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་བཏབ་སྟེ་ར་ཡོད་ཡོད་ཟེར་ཞུ་དོ་ལགས། ཏེ་དངུལ་ཐོག་གི་ལས་འབད་རུང་ཏེ་ཚོད་བསྲེ་གི་རིགས་རྣམ་པ་མ་འདྲཝ་ཏེ་རང་བཟའ་ནི་ལས་མ་ཚད་པར་ཏེ་བཙོང་ནི་གི་དོན་ལས་ཡང་ཏེ་ལཱ་རྒྱ་ཆེ་དྲགས་སྦེ་ར་འབད་དོ་ཟེར་ཞུ་དོ་ལགས། མ་པ་ལོ་ཐོག་ཚུ་འདི་ག་ཅི་སྨོ་ལགས། Staple diet འདི་ལགས། ཏེ་ལོ་ཐོག་འདི་མ་པ་ཏེ་གེ་ཛ་ར་ཨིན་ཟེར་ཞུ་དོ་ལགས། དེ་ལས་དངུལ་ཐོག་གི་ཐད་ཁར་ལས་འབད་བ་ཅིན་ཏེ་ད་རེས་ནངས་པ་ཏེ་མི་སེར་གྱིས་ཏེ་ཨ་ལན་ཅི་དང་ཏེ་ཀེ་བ་ལུ་ར་གཙོ་བཏོན་དོ་ཟེར་ཞུ་དོ་ལགས། ལགས་སོ། ད་གེ་ཛ་འདི་ག་ཅི་འདི་ལག་ལེན་འཐབ་དོ་ག་སྨོ་ལགས། ད་ཧེ་མ་གི་སྤྱིར་བཏང་གི་ལོ་རྒྱུས་དང་ད་ཁྱབ་སྤེལ་འགྱོ་མི་འདི་ཤར་ཕྱོགས་ལུང་པ་ལུ་ཏེ་ལོ་ཐོག་གཙོ་ཅིག་གེ་ཛ་ཨིན། དེ་ག་ར་ཏེ་སྨྱོ་ཆང་ཏེ་ཆང་བཟོ་སྟེ་གི་སྦེ་སྤྱོད་ནི་འདི་ཨིན་ཟེར་མི་འདི་ཏེ་གོ་བ་ད་ལོག་སྦེ་འགྱོ་སྟེ་ཡོད་པ་ལགས། ད་ག་དེ་སྦེ་འདི་ལག་ལེན་འཐབ་སྟེ་གི་སྦེ་མ་དངུལ་བཟོ་དོ་ད་ལགས་འདི་ནང་། གེ་ཛ་གི་ཐད་ཁར་ལུ་ལྷོདཔ་ད་ལུ་མི་སེར་ཆ་ཁྱབ་ཀྱིས་མང་ཆེ་ཤོས་ཅིག་ཏེ་སྒོ་ནོར་སེམས་ཅན་གྱི་དོན་ལས་ཡང་བཙུགས་དོ་ཟེར་ཞུ་དོ་ལགས། དེ་ནང་ལས་ཏེ་སྒོ་ནོར་སེམས་ཅན་གྱི་ལས་ལྷག་སྟེ་སྦེ་རང་བཟའ་ནི་གི་དོན་ལས་བཞག་དོ་ཟེར་ཞུ་དོ་ལགས། ཏེ་འདི་གི་ཕར་ད་ཚུར་ད་བཙོང་འབད་མི་འདི་གནམ་མེད་ས་མེད་ཏེ་དངུལ་བཟོ་མི་ཚུགས་པས་ཟེར་ཞུ་དོ་ལགས། ལགས། ལགས། ཨ་ནི་འབདཝ་ད་ལུ་ད་ཁྲི་འཛིན་ལགས། ལོགས་གཅིག་ཁ་ལས་དངུལ་ཐོག་དང་ལོ་ཐོག་གི་རིགས་ག་ར་ཚོགས་བཏུབ་ཟེར། ལོགས་གཅིག་ཁ་ལས་འོང་འབབ་གནམ་མེད་ས་མེད་བཟོ་ཚུགས་པའི་གི་འོས་འབབ་སྦེ་མེདཔ་བཟུམ་སྦེ་ད་ང་གོ་བ་གཉིས་སྦེ་ར་ལེན་དོ། ད་ཨ་ནི་འབདཝ་ད་མཁར་གྱི་མི་སེར་ཚུ་གི་འཚོ་བ་གཙོ་ཏེ་དེ་ལས་བརྟེན་ཏེ་གི་སྦེ་དངུལ་གྱི་འོང་འབབ་དེ་ག་ཅི་ཨིན་ན་ཟེར་མི་ཅིག་ལགས། ད་ང་བཅས་མཁར་རྒེད་འོག་ནང་ལུ་འབད་བ་ཅིན་སྤྱིར་བཏང་ཏེ་རྒེད་འོག་ནང་ལུ་སྤྱི་འོག་ལྔ་དེ་ཅིག་ཡོད་ཟེར་ཞུ་ནི་ལགས། དེ་ནང་ལུ་ང་བཅས་སྤྱི་འོག་ལྔ་ནང་ལུ་ཏེ་ང་བཅས་མཁར་རྒེད་འོག་ནང་ལུ་འབད་བ་ཅིན་གདུང་དང་རྒྱ་གླིང་ལུ་ཤུགས་བཏོན་ཏེ་ཟེར་ཞུ་ནི་ལགས། ཅིག་འབད་བ་ཅིན་ད་ཚུ་ད་རྩེ་བར་ནགས་ཚལ་ཤིང་ནགས་སྤྱི་འོག་ནང་ལུ་ཏེ་ང་བཅས་སྤྱི་འོག་གཉིས་ཡོད་ཟེར་ཞུ་ནི་ལགས། ཨ་ནཱ་ལུ་བརྒྱ་ཆ་ལས་བཅད་པ་ཅིན་ཧ་ལམ་60དང་70གི་ནང་འཁོད་ནང་ལུ་གདུང་དང་རྒྱ་གླིང་ལུ་བརྟེན་ཏེ་གི་སྦེ་ཏེ་ཁོང་གིས་འོང་འབབ་བཟོ་དོ་ཟེར་ཞུ་ནི་ལགས། ཏེ་གཞན་མི་སྤྱི་འོག་གསུམ་ནང་ལུ་ཡང་ཏེ་མི་སེར་དག་པ་ཅིག་གིས་ཏེ་རྨགཔ་འདི་ཚུ་གིས་གདུང་བཟོ། ཏེ་ཨམ་སྲུ་འདི་ཚུ་གིས་སྤྲོད་བཀོ་སྟེ་གི་སྦེ་ཏེ་ཅ་ལ་འདི་ཚུ་ཁྱིམ་ནང་ལས་གཉིས་གཉིས་དེ་རེ་གིས་འཐེན་ཏེ་གི་སྦེ་འོང་འབབ་བཟོ་མི་ཡོད་ཟེར་ཞུ་ནི་ལགས། ད་དུས་ཅི་གི་ཐད་ཁར་ལྷོདཔ་ད་ལུ་ད་རུང་སོ་ནམ་རྒྱ་སྐྱེད་འགོ་དཔོན་གྱིས་ཞུ་དོ་བཟུམ་སྦེ་ཨེ་ལན་ཅི་གི་འབད་བ་ཅིན་ང་བཅས་ཀྱི་དངུལ་ཀྲམ་འབད་བ་ཅིན་ཧ་ལམ་འབུམ་ཁལ་གོ་གོ་ཅིག་ཏེ་ང་བཅས་མཁར་རྒེད་འོག་ནང་ལུ་སོ་ནམ་རྒྱ་སྐྱེད་འགོ་དཔོན་གྱིས་འགོ་འདྲེན་འཐབ་ཐོག་ལས་ཏེ་ང་བཅས་ཀྱིས་མར་སམ་རྫོང་ཁག་ལུ་ཏེ་འགྲོ་འགྲུལ་བཀག་དམ་གྱི་སྐབས་སུ་བབ་པ་ལུ་ཏེ་མི་སེར་འདི་ཚུ་ལས་བསྡུ་ལེན་འབད་དེ་གི་སྦེ་ཏེ་ང་བཅས་ཀྱིས་མི་སེར་འདི་ཚུ་ལས་ཤི་གི་ལེབ་ཅིག་ཡང་ཏེ་ཏི་རུ་འདི་ཚུ་མ་དངུལ་འདི་ཚུ་གཏོང་མ་དགོ་པར་གཞུང་ལས་ཏེ་ག་རི་འདི་ཚུ་ཡང་རིན་མེད་སྟོང་པ་སྦེ་ཞུ་སྟེ་གི་སྦེ་ཏེ་ང་བཅས་ཀྱིས་བཙོང་ཚུགས་ཅི་ཟེར་ཞུ་ནི་ལགས། ཧེ་མ་འབད་བ་ཅིན་ང་བཅས་ནཱ་མཁར་རྒེད་འོག་ནང་ལུ་ཚལ་ལུ་ལུ་ཤུགས་བཏོན་མི་ཟེར་ཞུ་ནི་ལགས། ད་རེས་ནངས་པ་ཚལ་ལུ་ཤིང་འདི་ཚུ་ག་ར་ད་ཤི་སྟེ་གི་སྦེ་ཏེ་ལོག་སྟེ་གི་སྦེ་ཏེ་ང་བཅས་མི་སེར་འདི་ཚུ་གིས་བཙུགས་ནི་གི་གསརཔ་བཙུགས་ནི་གི་འགོ་བཙུགས་ད་ཡི་ཟེར་ཞུ་ནི་ལགས། ད་གསརཔ་འདི་ཚུ་ཡང་བཏུབ་ཡང་བཏུབ་པས། དུས་ཅི་ལས་ཏེ་ང་བཅས་མི་སེར་འདི་ཚུ་ལོག་སྟེ་གི་ཚལ་ལུ་ལུ་ཤུགས་བཏོན་ནི་གི་ཏེ་ཁོང་གིས་དམིགས་པ་འདི་ཚུ་བསྐྱེད་དེ་འདུག་ཟེར་ཞུ་ནི་ལགས། ད་གེ་ཛ་དང་འབྲུ་སྣ་གི་ཐད་ཁར་ལྷོདཔ་ད་ལུ་ག་ར་འཚོ་ནི་འདི་འཚོ་ཟེར་ཞུ་ནི་ལགས། གཅིག་དཀའ་ངལ་འདི་མི་སེར་འདི་ཚུ་གིས་ཏེ་འབྲུ་སྣ་ལུ་ཤུགས་མ་བཏོན་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་ཏེ་སེམས་ཅན་གྱི་འཇིགས་པ་ལས་བརྟེན་ཏེ་གི་སྦེ་ཏེ་མི་སེར་འདི་ཚུ་གིས་ཏེ་ལཱ་འབད་མི་འདི་འབད་ནི་ལུ་ཤུགས་མ་བཏོན་མི་འདི་འདི་ཨིན་པས་ཟེར་ཞུ་ནི་ལགས། ད་ང་བཅས་ཀྱི་ནཱ་ཏེ་ང་བཅས་ཀྱི་སེམས་ཅན་གྱི་འདི་ཚུ་གིས་གནམ་མེད་ས་མེད་གནོདཔ་བཀལ་ནི་འདི་གིས་ད་དུས་ཅི་འབད་བ་ཅིན་ད་ཨར་མི་ཝརམ་གྱིས་ད་ང་བཅས་གེ་ཛ་འདི་ཚུ་མང་ཤོས་ར་ཏེ་མེདཔ་བཏང་ཚར་ཡི་ལགས། ད་ང་བཅས་རྒེད་འོག་བདག་སྐྱོང་ནང་ལུ་ངོས་བཞེས་ལྷོད་པའི་སྒང་ལས་ཏེ་མི་སེར་འདི་ཚུ་གིས་ཏེ་གེ་ཛ་འདི་ཚུ་ག་ར་སྦོམ་ཐལ། ཏེ་མེན་ཏོ་རུང་ཏེ་ང་བཅས་ཕན་མ་ཕན་པའི་གི་གནས་སྟངས་ནང་ལུ་ཤར་ནུག་པ་ལགས། ད་ཨ་ནི་འབད་ནི་འདི་གིས་སང་ཕོད་ལས་ང་བཅས་མི་སེར་འདི་ཚུ་ཏེ་སྤོབས་པ་བཅུག་ནི་དོན་དག་ལས་ལགས། ཁོང་ལཱ་འབད་ནི་གི་ཏེ་ཨ་ནི་ང་བཅས་ཀྱིས་བརྩོན་ཤུགས་བསྐྱེད་བཅུག་ནི་གི་དོན་དག་ལས་སྦེ་ཏེ་ང་བཅས་ཀྱི་འཆར་གཞི་འདི་ཚུ་ཏེ་མེན་དང་ཨ་ནི་འདི་ཚུ་ང་གོང་ལས་ར་ང་བཅས་མཁོ་སྒྲུབ་འབད་ནི་གི་ཏེ་ང་བཅས་གསུང་གྲོས་ཕུལ་ཡི་ཟེར་ཞུ་ནི་ལགས། རྒེད་འོག་བདག་སྐྱོང་ནང་ལུ། ཏེ་ཨ་ནི་འབད་ནི་འདི་གིས་སང་ཕོད་ལས་ཨ་ཙི་ཅིག་ཏེ་མི་སེར་འདི་ཚུ་ལུ་དུས་ཅི་འབད་བ་ཅིན་འོང་འབབ་ལུ་གནོད་སྐྱོན་ཅིག་ཏེ་སྦོམ་སྦེ་ར་ཕོག་ནི་མས། ཏེ་སང་ཕོད་ལས་ང་བཅས་ཀྱིས་ཐབས་ལམ་ཅིག་ཏེ་མི་སེར་ལུ་ཕན་མི་ཐོགས་ག་ཟེར་མི་ཅིག་ང་བཅས་ཏེ་ང་བཅས་ཀྱིས་གསུང་གྲོས་ཅིག་གནང་སྟེ་གི་སྦེ་ཏེ་མ་དངུལ་འདི་ཚུ་ཡང་ང་བཅས་ཀྱིས་ཏེ་ལོགས་སུ་སྦེ་ར་ཏེ་འཆར་གཞི་ཤུལ་མ་གི་རྩིས་ལོ་ནང་ལུ་ཏེ་འཆར་གཞི་བརྩམས་ཏེ་གི་སྦེ་དེ་སྦེ་ཡོད་ཟེར་ཞུ་ནི་ལགས། ལགས། སོ་ནམ་རྒྱ་སྐྱེད་འགོ་དཔོན་ལགས། ད་ལྟོ་ཁྲི་འཛིན་གྱིས་ཞུ་དོ་བཟུམ་སྦེ་ར་ཏེ་གཅིག་ཨ་ལན་ཅི་འདི་མས། ད་ ད་ལན་ཅིག་གི་ཡང་ཏེ་ནཱ་གི་ཏེ་འཆར་གཞི་ལས་རིམ་ལས་བརྟེན་ཏེ་གིས་སྦེ་མི་སེར་ལུ་ཕན་ཐོགས་གྲུབ་འབྲས་ལེགས་ཤོམ་སྦེ་ཐོན་དོ་ཟེར་མས། དེ་འབདཝ་ད་ཅིག་ལགས་མང་ཤོས་ཅིག་ནང་ལུ་ཡང་ཚལ་ལུ་འདི་ཤིང་འདི་ཤི་དོ་སྐམ་དོ་ཟེར་མི་མཇལ་ཁ་ཤོར་མི་ཙང་ཙ་ར་ཨིན་མས། ད་མཁར་རྒེད་འོག་ནང་ཡང་དེ་སྦེ་ཨིན་ཟེར་མི་འདི་ཨིན་མས། ད་འདི་ག་ཅི་ལས་བརྟེན་ཏེ་ཨིན་མས་ག་ཟེར་མི་འདི་ནཱ་གིས་ཞིབ་འཚོལ་ཅིག་ག་དེ་སྦེ་འབད་ཡི་ག་ཟེར། ཡང་ན་དེ་ར་ས་ཁོངས་ནང་ར་ཅིག་ཤིང་འདི་ད་ཨ་འདི་འདི་ཨིན་མས་ཟེར་སླབ་སྦེ་ད་ལཱ་འདི་དེ་སྦེ་བཀོ་བཞགཔ་ཨིན་ན་ཟེར་མི་ཅིག་ལགས། ད་ང་བཅས་མཁར་རྒེད་འོག་ནང་ལུ་ཏེ་ཚལ་ལུ་འདི་ཤི་སྟེ་གིས་སྦེ་ལོ་འདི་གསུམ་བཞི་དེ་ཅིག་ཡར་སོ་ཡི་ཟེར་ཞུ་དོ་ལགས། ཏེ་ཚལ་ལུ་ཤི་དོ་ཟེརཝ་ད་ལུ་ཏེ་ས་ཆ་འབད་བ་ཅིན་ག་ར་ནང་ཤི་ནི་མེད་ཟེར་ཞུ་དོ་ལགས། ཏེ་ས་ཆ་དམའ་ས་ནང་ཡོད་མི་ཆ་ཁྱབ་ཀྱིས་ཏེ་ཤི་ཡང་ཤི་སྲིད་ལགས། ད་མི་སེར་གྱིས་ལོག་ཡང་བཙུགས་ནི་མེད་ལགས། ཏེ་གཞུང་གིས་ར་འབད་དེ་འབད་ཟེར་ཅི་རུང་ཏེ་ང་བཅས་ཏེ་ས་བཅུད་ལགས་རོགས་ཞིབ་འཚོལ་འབད་བལྟཝ་ད་ལུ་ཏེ་རོགས་ཨིང་སྐད་ནང་ལས་འབད་བ་ཅིན་སི་ཊར་སི་ཀི་རི་ནིང་ཟེར་སླབ་དོ་པ་ལགས། ཨ་ནི་གིས་ཏེ་དཀའ་ངལ་ཅིག་འདུག་ཟེར་ཨ་ནི་སྦེ་རོགས་ཀྱིས་ཨ་ནི་སྦེ་གསུངས་ཞིནམ་ལས་ཏེ་མི་སེར་གྱིས་ཡང་སྐབས་ཐེངས་ཅིག་ད་ཨ་ནི་འབུ་འདི་ཏེ་མ་ཤི་ཚུན་ཚོད་ཀྱི་བར་ན་ལུ་སྐབས་ཐེངས་ཅིག་བཙུགས་མ་ཆོགཔ་སྦེ་ང་བཅས་ཀྱིས་ཨ་ནི་སྦེ་འབད་ཡི་ཟེར་ཞུ་དོ་ལགས། དོ་རུང་ལགས་ཏེ་ཚལ་ལུ་ཏེ་ས་མཐོ་ས་ནང་ལས་ཕར་ཚུར་ཡོད་མི་ཆ་ཁྱབ་ཀྱིས་ཏེ་ད་ལྟོ་ཏེ་དངུལ་གྱི་འོང་འབབ་ཏེ་བཟོ་སྟེ་ར་ཡོད་ཟེར་ཞུ་དོ་ལགས། ལགས་ཅིག་ད་ཅི་ནཱ་ཁྲི་འཛིན་གྱིས་ཞུ་དོ་བཟུམ་སྦེ་ཨ་ནི་ད་གེ་ཛ་ལུ་མེདཔ་བཏང་མི་ཨར་མི་ཝརམ་ཟེར་འབུཔ་འདི་ད་ཧེ་མ་ནམ་ཡང་མ་ཐོནམ་ཨིན་ན་ཟེར་མི་ཅིག། ཧེ་མ་ལས་ཐོན་ཏེ་སྦེ་གནས་སྟངས་དང་ཉམས་མྱོང་ཅིག་འབད་བ་ཅིན་འདི་གི་ཧང་ལས་ར་ཐབས་སྒྲིག་དང་བདེ་སྒྲིག་བཟོ་དགོཔ་འདུག་པ་ལགས། ད་ད་རེས་འགོ་དང་པ་ཨིན་ན་ད་འདི་གི་ཐབས་ཤེས་དེ་བཞིན་མིན་འདུག་ག་ཟེར་མི་ཅིག་ད་ལགས། ཨར་མི་ཝརམ་འདི་ཏེ་ཧེ་མ་ཡང་ཏེ་མ་པ་ད་ལྟོ་བཟུམ་སྦེ་མང་ཆེ་ཤོས་ཅིག་མ་ཐོནམ་མས། ཐོན་ནི་འདི་ཐོན་ཐོན་ས་ར་ཡོད་ཟེར་ཞུ་དོ་ལགས། དེ་ལས་ང་བཅས་ཏེ་ད་རེས་ཀྱི་ཐད་ཁར་ལུ་ལྷོདཔ་ད་ལུ་ཏེ་མ་པ་ང་བཅས་ཀྱི་ནཱ་ཡིག་ཚང་གི་ཁ་ཐུག་ལས་སྨན་ཡང་བྱིན་ཡི་ལགས། ཏེ་མི་སེར་ཆ་ཁྱབ་ཀྱིས་ལག་ལེན་ཡང་འཐབ་ཅི་ལགས། ཏེ་འཐབ་སྟེ་ར་འབད་ཟེར་ཅི་རུང་ཏེ་གེ་ཛ་ཏེ་ཨ་ཙི་ཏེ་སྦོམ་འགྱོ་ནི་འདི་གིས་ཏེ་སྨན་གྱིས་གནམ་མེད་ས་མེད་ཅིག་ཕན་མ་ཐོགས་བཟུམ་སྦེ་ཚོར་ཡི་ལགས། ཏེ་ང་བཅས་མི་སེར་གྱི་ཁ་ཐུག་ལས་འབད་རུང་འབད་དེ་འབད་ཟེར་ཅི་རུང་ཡང་མ་པ་ཐེངས་ཅིག་ང་བཅས་ཀྱི་ཡིག་ཚང་ནང་ལུ་སྙན་ཞུ་ཅིག་ཕུལ་དཔ་འདྲཝ་ཅིག་འབད་བ་ཅིན་འདི་དཀའ་ངལ་འདི་གནམ་མེད་ས་མེད་རང་ཏེ་མི་ཐོན་ནི་བཟུམ་སྦེ་ང་བཅས་ཀྱིས་ཨ་ནི་བཟུམ་ཚོར་ཡི་ཟེར་ཞུ་དོ་ལགས། དེ་ལས་ད་ལས་ཕར་ལགས་དཀའ་ངལ་ཨ་ནི་བཟུམ་མི་ཐོན་ནི་གི་དོན་ལས་ཏེ་མི་སེར་ཆ་ཁྱབ་ཀྱིས་མཁྱེན་དགོཔ་འདི་ག་ཅི་འདུག་ག་ཟེར་བ་ཅིན་ལགས། ཏེ་མ་གཞི་གིས་ཏེ་ད་ལྟོ་ང་བཅས་ཀྱི་བཙུགས་ས་གི་དུས་ཚོད་ལས་ཨ་ཙི་ཅིག་ཧེ་མ་སྦེ་བཙུགསཔ་འདྲཝ་ཅིག་འབད་བ་ཅིན་ནི་འབུཔ་འདི་ལགས་ཏེ་གནོད་སྐྱོན་མངམ་མི་རྐྱབ་པས་ལགས། གེ་ཛ་ཧེ་མ་ར་སྦོམ་འགྱོ་འབུཔ་འདི་ཤུལ་ལས་འབདཝ་ད་ལུ་གནོད་སྐྱོན་གནམ་མེད་ས་མེད་རྐྱབ་མི་ཚུགས་ཟེར་ཞུ་དོ་ལགས། ཏེ་ད་ལས་ཕར་ལགས་མི་སེར་གྱིས་མཁྱེན་དགོཔ་འདི་ཏེ་གེ་ཛ་བཙུགསཔ་ད་ལུ་ལགས་ཏེ་ད་ལྟོ་བཙུགས་མི་ལས་ཏེ་ཧེ་མ་སྦེ་བཙུགས་པ་ཅིན་ཏེ་གནོད་སྐྱོན་འདི་དེ་ལས་བཀག་ཚུགས་ཟེར་ཞུ་དོ་ལགས། དེ་འབདཝ་ད་འདི་ཕར་མའི་སྒང་ལས་ར་སེལ་ཏེ་ར་ཏེ་ད་གནམ་ད་ཟླཝ་འབད་བ་ཅིན་ཨ་ནེམ་ཅིག་ནང་བཙུགས་དགོ་ཟེར་ཡོདཔ་འདྲཝ་ཅིག་འབད་བ་ཅིན་ཏེ་ད་རེས་ནཱ་གིས་ཧེ་མ་སྦེ་བཙུགས་དགོ་ཟེར་བ་ཅིན་ད་མ་དེ་ནང་ལུ་ཡང་རྣམ་རྟོག་གིས་སྦེ་ཐོན་ཤུལ་ལུ་ཐོ་མི་ཕོག་ག་ཟེརཝ་ད་ལུ་མི་སེར་གྱིས་ངོས་ལེན་འབད་ནི་འདི་ལཱ་ཁག་བཏངམ་མེན་ན་དེ་ལགས། ང་བཅས་ཀྱི་ཚོར་སྣང་ལས་འབད་བ་ཅིན་ལགས་ཚོར་སྣང་འབད་དེ་འབད་ཟེར་ཅི་རུང་ང་བཅས་ཀྱིས་ཏེ་ལག་ལེན་འཐབ་ད་ལུ་ལགས་ད་ལྟོ་རོགས་གེ་ཛ་ཧེ་མ་བཙུགས་མི་ཆ་ཁྱབ་ཀྱིས་ལགས་དཔེར་ན་འབད་བ་ཅིན་གདུང་མིན་ལགས་ཧེ་མ་བཙུགས་མི་ཆ་ཁྱབ་འབུ་གིས་གནོད་སྐྱོན་ག་ནི་ཡང་རྐྱབ་རྐྱབ་མེད་པས་ལགས། ཏེ་ང་བཅས་མཁར་རྒེད་འོག་ནང་ལུ་འབད་བ་ཅིན་ཤུལ་ལས་ལགས་དབྱིན་ཟླ་གསུམ་པ་ཨ་ནེམ་ཅིག་ནང་ལས་བཙུགས་ཏེ་གིས་སྦེ་འབུ་གི་ཁ་ཐུག་རྐྱབ་སྟེ་ལགས་ཀྲིག་ཀྲིག་གེ་ཛ་འདི་ཏེ་ཨ་ནི་གེ་ཛ་འདི་ཆུང་ཀུ་སྦེ་འབུ་ཐོན་རྐྱབ་སྦེ་ཀྲིག་ཀྲིག་ཁ་ཐུག་རྐྱབ་སྦེ་པ་ལགས། ཏེ་ང་བཅས་གདུང་མིན་བཟུམ་ཅིག་འབད་བ་ཅིན་ལགས་ནཱ་གདུང་མིན་བཟུམ་ཅིག་འབད་བ་ཅིན་གེ་ཛ་སྦོམ་འགྱོ། དེ་ལས་འབུ་གིས་གནམ་མེད་ས་མེད་ཅིག་གནོད་སྐྱོན་རྐྱབ་མི་ཚུགས་པས་ལགས། ཏེ་ང་བཅས་ཨ་ནི་བཟུམ་སྦེ་གི་ཏེ་རོགས་ཀྱིས་འབད་མི་ལུ་བལྟ་སྟེ་གིས་སྦེ་ང་བཅས་ཀྱིས་མི་ལུ་ཏེ་ཨ་ནི་སྦེ་གོ་བརྡ་སྤེལ་དོ་ཟེར་ཞུ་དོ་ལགས། ལགས་བཀའ་དྲིན་ཆེ་ལགས། རོགས་རྒྱ་སྐྱེད་འགོ་དཔོན་ཁ་ཐུག་ལས་མ་ཏོག་ཏོ་ལས་མི་མང་ལུ་ཞུ་གནང་སྟེ་ཏེ་འདི་ཁར་གྱི་མི་སེར་ཚུ་གིས་ཡང་ཏེ་དུམ་གྲ་ཅིག་ཏེ་མནོ་བསམ་ཅིག་བཏང་སྟེ་འདི་ཚུ་གི་ཐབས་ལམ་འདི་ཚུ་སྒྲིག་སྟེ་གིས་སྦེ་ཏེ་རང་ལུ་ཕན་ནི་གི་དོན་ལས་མས། ཏེ་འདི་ཚུ་ཡང་ཏེ་དེ་སྦེ་མཛད་འོང་མནོ་བའི་རེ་བ་ཡོད་ལགས། ད་ད་ལྟོ་ཨིན་ན་མཇུག་ཅིག་ང་བདག་སྐྱོང་ལུ་ཞུ་གེ་ལགས། མ་གཞི་གིས་ད་ཅི་ཁྲི་འཛིན་གྱིས་མདོར་བསྡུས་ཙམ་ཅིག་ཏེ་ཞུ་སྟེ་ཏེ་ཚོང་ལམ་གྱི་སྐོར་ལས་ཏེ་རྒྱབ་སྐྱོར་འབད་དོ་ཟེར། ང་ག་ར་ལུ་དེ་སྦེ་ར་ཞུ་དོ་ལགས། མི་སེར་ཚུ་གིས་རོགས་ལོ་གཅིག་གི་རིང་ཆརཔ་གིས་གདུང་ཉི་མ་གིས་ཚ་དཀའཝ་སྤྱད་ལཱ་འབད་མཐའ་མཇུག་ཁར་འབདཝ་ད་ལུ་བཙོང་མ་ཚུགས། ཏེ་འདི་ནང་ལུ་སེམས་ཤུགས་འདི་ཉམས་འགྱོ་འབདཝ་ད་ལུ་སྟབས་མ་བདེཝ་འདུག་པ་ལགས། ཨ་ནི་བདག་སྐྱོང་གི་ཁ་ཐུག་ལས་ལགས་མི་སེར་གྱི་ཐོན་སྐྱེད་འདི་ཚུ་ཚོང་འབྲེལ་འཐབ་ནི་ནང་ལུ་ཚོང་ལམ་གྱི་ཐབས་ཤེས་རྒྱབ་སྐྱོར་འདི་ཚུ་ག་དེ་སྦེ་འབད་དོ་ག་ཟེར་མི་ཅིག་ལགས། ཚོང་ལམ་གྱི་ཐད་ཁར་ཡོདཔ་ད་འདི་ང་བཅས་ཀྱིས་ད་ཨ་ནི་སྦེ་ལགས། མ་པ་ཁོང་གིས་སཱས་ཊེ་ནེ་བཱལ་ཟེར་ན་མེན་པ་ལགས། ཁོང་ར་གིས་རང་མགོ་རང་འདྲོངས་རྐྱངམ་ཅིག་སྦེ་གནམ་མེད་ས་མེད་མངམ་སྦེ་མི་བཙོང་ཟེར་ཞུ་ནི་མས་ལགས། ཏེ་ག་དེམ་ཅིག་སྦེ་སར་པ་ལཱས་ལགས་མེན་ན་མངམ་སྦེ་ག་དེམ་ཅིག་སྦེ་ཡོད་པ་ཅིན་ང་བཅས་ཀྱིས་ཏེ་མར་སོ་ནམ་ཚོང་ཁང་ཡོད་ལགས། ཏེ་སོ་ནམ་ཚོང་ཁང་གིས་སྦེ་ཁོང་གིས་སྦེ་འགོ་འདྲེན་འཐབ་སྦེ་ཏེ་ཨ་ནི་སྦེ་འབད་ནི་གི་ཨ་ནི་ལམ་ལུགས་ཅིག་ཡོད་ཟེར་ཞུ་ནི་མས་ལགས། དེ་འབདཝ་ད་ད་ལྟོ་ཚུན་ཚོད་འདི་ཨ་ནི་ཅིག་མ་འོང་ཟེར་ཞུ་ནི་མས་ལགས། ཚོང་འབྲེལ་འཐབ་མི་ཡང་ཏེ་ག་དེམ་ཅིག་སྦེ་ཁོང་ ཏེ་གནམ་མེད་ས་མེད་ར་མཐུན་རྐྱེན་མངམ་སྦེ་ཡོད་པ་ཅིན་ཏེ་ཁོང་མར་ང་བཅས་མར་སོ་ནམ་ཚོང་ཁང་གིས་སྦེ་ལེན་ཞིནམ་ལས་སྦེ་ཏེ་ཁོང་གིས་སྦེ་མར་སམ་རྫོང་ཁར་བསྐྱལ་འོང་ཟེར་ཞུ་ནི་ཨིན་ལགས། དེ་འབདཝ་ད་ཏེ་ད་རེས་ནངས་པ་གི་གནས་སྟངས་ཏེ་ཧེ་མ་ཏེ་ག་དེ་སྦེ་ཐོནམ་སྨོ་ཟེར་བ་ཅིན་ང་གིས་འདི་ཏེ་ཁོང་ར་ཀེ་བ་ཅིག་ཐོན་རུང་ལགས་ཁོང་ར་གིས་ར་མར་འབག་ཡང་ངང་ལམ་འབག་འགྱོཝ་མས་ལགས། ངང་ལམ་འབག་ཏེ་ལ་ལུ་ཏེ་སམ་རྫོང་ཁར་འབག་སྦེ་ཨ་ནི་འགྱོཝ་མས་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱིས་ཨ་ནི་གནམ་མེད་ས་མེད་ཨ་ནི་སྦེ་མ་འབད་ཟེར་ཞུ་ནི་ཨིན་ལགས། མ་པ་ཁོང་ར་ཁོང་ར་གིས་ར་འབག་འགྱོཝ་མས་ཟེར་ཞུ་ནི་ཨིན་ལགས། ག་ཅི་སྦེ་ཟེར་བ་ཅིན་སོ་ནམ་ཚོང་ཁང་གིས་ལེནམ་ད་ལུ་གོང་ཨ་ཙི་ཙི་ཉུང་ཉུང་དོ་འདྲས་ལགས། ཏེ་ཨ་ནི་འབད་ནི་ཁོང་ར་ཏེ་ཁོང་ར་མི་སེར་ཏེ་བསྡོམས་ཞིནམ་ལས་ལ་ལུ་ཨ་ནི་བསྡོམས་ཞིནམ་ལས་ཊཱག་འདི་ཚུ་ག་རི་ཊཱག་འདི་ཚུ་ལེན་ཏེ་ཨ་ནི་སྦེ་མར་སམ་རྫོང་ཁར་ཡང་མར་ངང་ལམ་ལུ་བསྐྱལཝ་མས་ཟེར་ཞུ་ནི་ཨིན་ལགས། ཏེ་གཞན་མི་འདི་ང་བཅས་ཧོང་ཏེ་ལས་ད་ལྟོ་འདི་ཨ་ནི་ཚོང་འབྲེལ་གྱི་འདི་གནམ་མེད་ས་མེད་དཀའ་ངལ་འདི་གནམ་མེད་ས་མེད་སྦོམ་སྦེ་མ་བྱུང་ཟེར་ཞུ་ནི་ཨིན་ལགས། ད་གཅིག་ལས་འབདན་རོགས་ལྕོགས་གྲུབ་ཡོད་མི་ཚུ་གིས་ཏེ་ནི་རང་གིས་ར་སྦེ་འབག་སྦེ་བཙོང་དོ་འོང་ལགས། རོགས་གོང་ཚད་དང་བལྟ་སྟེ་གིས་སྦེ་ལོགས་གཅིག་ཁ་ལས་བདག་སྐྱོང་འགོ་དཔོན་གྱིས་འབད་བ་ཅིན་གནམ་མེད་ས་མེད་ཏེ་ཚད་ལས་བརྒལ་ཏེ་ཏེ་ཐོན་སྐྱེད་ཐོན་མི་འདི་མེད། ཏེ་མང་ཤོས་ཅིག་ད་རང་ལང་ནི་ཅིག་བཟུམ་མའི་གི་ལཱ་རྐྱངམ་ཅིག་འབད་དོ་བཟུམ་མའི་གི་ད་ཚོར་སྣང་ཅིག་བྱུང་དོ། ད་ཅིན་གནམ་མེད་ས་མེད་འབད་དོ་བཟུམ་མའི་གི་ཡང་གསུངས་ཏེ་ཨ་ནི་ག་དེ་སྦེ་སྨོ་ལགས། མ་པ་ཡ་དེ་སྦེ་ར་འགྱོ་བཟུམ་ཅིག་ཡང་འདུག་ཟེར་ཞུ་ནི་ཨིན་ལགས། ང་གིས་འབད་བ་ཅིན་ག་དེ་སྦེ་ཟེར་བ་ཅིན་མི་སེར་འདི་ཚུ་གིས་ལཱ་འབདཝ་ད་ལུ་གནམ་མེད་ས་མེད་ཅིག་མི་འབད་ཡོད་པ་ལགས། ནི་རང་བཟའ་ནི་སྡོད་ནི་དོན་ལས་འབདཝ་ད་ལུ་ཨ་ཙི་མངམ་སྦེ་ར་འབད་དགོ་པས། ཏེ་བཙོང་ནི་ཟེརཝ་ད་ལུ་བཙོང་ནི་གི་ད་ས་གོ་ཡང་མི་ཐོབ་ནི་མས། ཨ་ནི་བཟུམ་སྦེ་དེ་སྦེ་ར་ལུས་མས་ཟེར་ཞུ་ནི་ཨིན། ལགས་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་ལུ་ཏེ་རོགས་ཁོང་རའི་ཁ་ཐུག་ལས་མ་བཏུབ་བཏུབ་སྦེ་ར་ཞུ་གནང་སྟེ་ཏེ་མཁར་རྒེད་འོག་གི་གནས་སྟངས་ཀྱི་སྐོར་ལས་ཏེ་ད་ལྟོ་ང་བཅས་ཀྱིས་གནས་ཚུལ་གྱི་བམ་ཅིག་ལེན་ཏེ་གིས་སྦེ་ཏེ་འཕྲོ་མཐུད་དེ་ནཱ་ལུ་ཡང་ཏེ་ཞུ་འོང་། ཏེ་ནཱ་ལུ་ཏེ་ཨ་ནི་འབདཝ་ད་ལུ་མཁར་རྒེད་འོག་གི་མི་སེར་ཚུ་གི་རེ་བ་རེ་ཆེ་ཏེ་ཐད་ཀར་ཏེ་ཁོང་ལུ་དགོཔ་ག་ཅི་འདུག་ག་ཚུ་སྐོར་ལས་ཞུ་འོང་། མང་ཤོས་ཅིག་ས་གནས་མང་ཤོས་ཅིག་རྒེད་འོག་མང་ཤོས་ཅིག་ནང་ལུ་ཏེ་གྲོང་གསེབ་ལས་ཁྲོམ་ཁ་ལུ་གནས་སྤོ་འགྱོ་མི་གི་ཏེ་སྟབས་མ་བདེཝ་སྦོམ་སྦེ་ར་འདུག། དེ་ཡང་གཡུས་སྒོ་ནང་ལས་ཕར་ལཱ་འབད་མི་མེད། ཁྱིམ་ནང་ལས་ཕར་གང་ག་གང་ག་རྐྱངམ་ཅིག་ལུསཔ་ད་ལུ་དེ་གིས་ཡང་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ར་འདུག། དེ་ཚུ་ཡང་མཁར་རྒེད་འོག་ནང་ཡང་དེ་སྦེ་ར་འོང་ག་ཡང་མི་ཤེས། ཡང་ཏེ་ག་ར་ལེགས་ཤོམ་སྦེ་འགྱོ་དོ་འོང་ག་ཡང་མི་ཤེས། ད་ལུ་ཁྲི་འཛིན་ད་ས་གནས་མང་ཤོས་ཅིག་རྒེད་འོག་མང་ཤོས་ཅིག་ནང་ལུ་ད་གྲོང་གསེབ་ལས་ཁྲོམ་ཁར་འགྱོ་སྟེ་གིས་སྦེ་ཏེ་གཡུས་སྒོ་ནང་ལས་ཕར་ག་ར་གུང་སྟོང་ཏེ་འདི་ནང་ལུ་ཁྱིམ་ནང་ལུ་མི་ཡོད་རུང་གང་ག་གང་ག་ཙང་ཙང་འབདཝ་ད་ལུ་སྟབས་མ་བདེཝ་སྦོམ་སྦེ་ར་འདུག། འདི་ནང་ལུ་མཁར་རྒེད་འོག་ནང་དེ་བཟུམ་གྱི་གནས་སྟངས་མེད་ག་ཟེར་མི་ཅིག་ལགས། ད་ནཱ་གིས་གསུངས་དོ་བཟུམ་སྦེ་ར་ང་བཅས་མཁར་རྒེད་འོག་ནང་ཡང་ཏེ་དེ་སྦེ་ར་ཡོད་ཟེར་ཞུ་ནི་ལགས། ཨིནམ་ད་ལུ་ད་རེས་ནངས་པ་ནད་ཡམས་ཀྱི་དུས་ཚོད་ནང་འབད་ནི་དེ་གིས་ཏེ་ད་རེས་ནངས་པ་ཏེ་ལ་ལུ་ཅིག་ཏེ་ཁྲོམ་ཁ་ལས་ལོག་སྟེ་གིས་སྦེ་ཏེ་ང་བཅས་གཡུས་སྒོ་ནང་ལུ་ལྷོད་དེ་གིས་སྦེ་ཏེ་ལཱ་འདི་ཚུ་འབད་ནི་འགོ་བཙུགས་ད་ཡི་ཟེར་ཞུ་ནི་ལགས། མ་པ་ཨིན་ནི་འདི་ཏེ་མང་ཆེ་ཤོས་ཅིག་ར་ང་བཅས་ཀྱི་ད་མཁར་རྒེད་འོག་ནང་ལུ་ཡང་གང་ག་གང་ག་ཏེ་ཁྱིམ་ནང་ལུ་འབད་བ་ཅིན་མི་གཅིག་གཉིས་ཏེ་མཐོ་ཤོས་འབད་བ་ཅིན་གསུམ་དང་བཞི་གིས་ལྷག་མེད་ཟེར་ཞུ་ནི་ལགས། ཧེ་མ་འབད་བ་ཅིན། ད་རེས་ནངས་པ་འབད་བ་ག་ལས་ཏེ་ང་བཅས་ནད་ཡམས་འདི་ཐོན་ཏེ་གིས་སྦེ་འགྲུལ་འབྲེལ་བཀག་དམ་འབད་བའི་གི་ནམ་དུས་ནང་ལུ་ཏེ་ང་བཅས་རྒེད་འོག་གི་ཁ་ཐུག་ལས་སྦེ་གོང་པ་རེ་རེ་བཞིན་དུ་ལུ་ཏེ་ཅ་ནམ་འདི་ཚུ་ང་བཅས་བསྐྱལ་དགོཔ་ཐོན་ཡི་པ་ལགས། ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱིས་ཐོ་འདི་ཚུ་ལེན་ཏེ་ཁོང་འདི་ཚུ་འབད་ས་འགྱོ་སྦེ་འབདཝ་ད་ལུ་ཏེ་ད་རེས་ནངས་པ་ཧེ་མ་དང་ཕྱདཔ་ད་ལུ་ཏེ་དག་པ་ཅིག་ཏེ་ང་བཅས་གཡུས་སྒོ་ནང་ལས་ཕར་ལོག་ལྷོད་དེ་གིས་སྦེ་ཏེ་ལ་ལུ་ཅིག་གིས་ཏེ་སོ་ནམ་གྱི་ལཱ་འདི་ཚུ་འབད་ནི་གི་འགོ་བཙུགས། ཁྱིམ་རེ་རྐྱབ། ཏེ་ལ་ལུ་འདི་ཚུ་གིས་ཏེ་ཚོང་རེ་རྐྱབ་ནི་གི་ཏེ་འགོ་བཙུགས་ཡི་ཟེར་ཞུ་ནི་ལགས། ཨ་ནི་སྦེ་འབད་ནི་དེ་གིས་ཏེ་མ་འོངས་པ་ལུ་ཏེ་ད་རེས་ནངས་པ་ང་བཅས་རྒྱལ་ཁབ་འདི་ཡར་རྒྱས་འགྱོ་བཞིན་དུ་ཡོད་པ་ལས་བརྟེན་ཏེ་གིས་མཐུན་རྐྱེན་འདི་ཚུ་ཏེ་ཁྲོམ་བཟུམ་སྦེ་ར་ང་བཅས་མཁར་རྒེད་འོག་ནང་ལུ་ལྷོད་པ་ཅིན་ཏེ་མི་སེར་འདི་ཚུ་ལོག་འོང་སྟེ་གིས་སྦེ་ཏེ་ལཱ་འདི་ཚུ་འབད་ནི་གི་ཏེ་ཁོང་གི་རེ་བ་དང་རེ་ཆེ་འདི་ཚུ་འདུག། ཏེ་ང་བཅས་རྒེད་འོག་གི་ཁ་ཐུག་ལས་འབད་དེ་འབད་སོང་ཅི་རུང་ར་ཏེ་ང་བཅས་ཀྱིས་གོ་སྐབས་འདི་ཚུ་ན་གཞོན་འདི་ཚུ་ལུ་ཏེ་ང་བཅས་ཀྱིས་ཏེ་གོ་སྐབས་ཡོད་ཟེར་ང་བཅས་ཀྱིས་ཕུལ་དོ་ལགས། ད་ལ་ལུ་ཅིག་ང་བཅས་ཀྱིས་འཇམ་བཟོ་ནི་གི་འགོ་བཙུགས་ད་ཡི་ལགས། ཚོད་བསྲེ་གི་ཏེ་སྡེ་ཚན་བཟོ་ནི་གི་འགོ་བཙུགས་ད་ཡི་ཟེར་ཞུ་ནི་ལགས། ལ་ལུ་ཅིག་གིས་ཏེ་ཨམ་སྲུ་ནང་ལས་སྦེ་རྨགཔ་འདི་ཚུ་གི་ནང་འཆམ་སྟེ་གིས་སྦེ་ཏེ་ང་བཅས་ཀྱིས་སྦྱར་ཟས་ཀྱི་ཕཱམ་འདི་ཚུ་བཙུགས་ནི་གི་འགོ་བཙུགས་ད་ཡི་ལགས། ད་ཨ་ནི་འབད་ནི་དེ་གིས་ཏེ་ང་བཅས་ཏེ་མ་འོངས་པ་ནང་ལུ་ཏེ་ང་བཅས་མི་སེར་འདི་ཚུ་ཧ་ཡང་དགོ་མས། ཏེ་ཧ་གོ་དགོཔ་ཅིག་འདུག་ཟེར་ཞུ་ནི་ལགས། ཁྲོམ་ཁ་ལུ་ཏེ་རོགས་ཀྱི་ས་གོ་ནང་ལས་ཕར་འཆམ་སྟེ་གིས་སྦེ་སྡོད་ས་མེད། བཟའ་ནི་གི་འཐུང་ནི་གི་འདི་ཚུ་མེད་པར་སྦེ་ཏེ་དཀའཝ་སྤྱད་དེ་གིས་སྦེ་ཏེ་རང་གི་གཡུས་ཁར་འོང་སྟེ་གིས་སྦེ་ཏེ་རང་སོ་སོ་གི་ས་གཞི་ས་སྨུག་འདི་ཚུ་བདག་འཛིན་འབད་བ་ཅིན་ཏེ་དེ་གིས་མ་འོངས་པ་གི་རང་གི་ཕར་སྡོད་ས་ལུ་བུ་ལུ་རྩིས་སྤྲོད་ནི་ཡོདཔ་ཅིག་འདི་ཏེ་དེ་གིས་ཁེན་མི་ཐོགས་ག་ཟེར་ཕན་ཐོགས་ནི་བཟུམ་ཅིག་ཏེ་ང་བཅས་ཁ་ཐུག་ལས་ཚོར་ཡི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ནམ་ར་འབད་དེ་འབད་སོང་ཅི་རུང་ང་བཅས་ཀྱི་རྒེད་འོག་བདག་སྐྱོང་གི་ཁ་ཐུག་ལས་ཏེ་ཁོང་ལུ་བཤད་དེ་ང་བཅས་ཀྱིས་མ་བཏུབ་བཏུབ་སྦེ་ར་ཞུ་དོ་ལགས། ད་རེས་ནངས་པ་གཞུང་གི་ཁ་ཐུག་ལས་སྡེ་ཚན་བཟོ་བ་ཅིན་ག་དེ་སྦེ་ཏེ་སྐྱིན་འགྲུལ་འདི་ཚུ་ག་དེ་སྦེ་གནང་དོ་ག་ཟེར་ཁེ་ཕན་ག་དེ་སྦེ་འདུག་ག་ཨ་ནི་འདི་ཚུ་ང་བཅས་ཀྱིས་ཞུ་ཞུ་ས་ར་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། དམངས་མི་འདི་ལུ་ལགས་ད་ལྟོ་ཚེ་སྲིང་གིས་ཞུ་དོ་བཟུམ་སྦེ་ར་ད་རང་སོ་སོའི་གཡུས་སྒོ་ནང་ལུ་སྡོད་འབད་བ་ཅིན་དང་པ་སྡོད་ས་གི་ཁྱིམ་ཅིག་ལེགས་ཤོམ་དགོ་པས། གཉིས་པ་འབདཝ་ད་ལུ་ད་ས་གཞི་ལངམ་སྦེ་དགོ་པས། ཏེ་དེ་སྦེ་ནཱ་ལོག་གཡུས་ཁར་ཤོ་ཟ་བར་གྱི་འགྱོ་མི་བཏུབ་པས་ལགས། ད་ལྟོ་དུས་ཕུ་གསུམ་འདི་ལྟ་བུ་ར་བཟོ་དགོ་པས་ལགས། ད་ཨ་ནི་འབདཝ་ད་འདི་ཁར་གྱི་མི་སེར་ཚུ་ལུ་ས་འདི་ཚུ་ཏེ་ལོངས་སྤྱོད་དེ་གིས་སྦེ་སོ་ནམ་ལུ་བརྟེན་ཏེ་སྦེ་སྡོད་ནི་གི་ནང་ལུ་ག་ར་ལུ་མ་ལངམ་ལངམ་སྦེ་ཡོད་ག་ཏེ་ལགས། ས་གི་ཐད་ཁར་འབདཝ་ད་འདི་མི་སེར་འདི་ཚུ་ལུ་ས་ལངམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ཁོང་འདི་ཚུ་གིས་ལ་ལུ་རེ་རེ་གཉིས་གཉིས་འདི་ཕར་ཨ་ནི་ཡིག་ཚང་ནང་འགྱོ་ནུག་པ་ལགས། དེ་ཡང་གཞུང་གི་གཞུང་བཀའ་དྲིན་ཅན་འདི་གིས་སྦེ་ས་ཡང་བྱིན་ནུག་པ་ལགས། ད་ད་རེས་ནངས་པ་འབད་བ་ཅིན་ས་འདི་ཁོང་འདི་ཚུ་ལུ་ས་ཡོད་ས་ཡོད་ཟེར་སླབ་ད་ལུ་ད་རེས་ཤོ་ཟེར་སླབ་སྦེ་ད་རེས་ཟ་ཟེར་སླབ་ད་ལུ་ཨ་ཙི་ཅིག་མི་བཏུབ་པས་པ་ལགས། ག་ར་ཨ་ནི་ཚེར་མ་ཚེར་མ་འགྱོ་སོ་ནུག་པ་ལགས། ཨ་ནི་འབད་ནི་འདི་གིས་དཀའ་ངལ་འདི་འོང་ནི་མས་ཟེར་ཞུ་ནི་སྦེ་ཨིན་ལགས། མ་པ་ས་འདི་ཡོད་ལགས། ཁོང་འདི་ཚུ་གི་ལགས། ལོངས་སྤྱོད་འབད་བ་ཅིན་འདི་ས་འདི་ཡོད་ཟེར་ཞུ་ནི་སྦེ་ཨིན། ཏེ་ད་ས་ཡོད་པ་ཡང་མི་བཏུབ་པས། ཏེ་འདི་ནང་ལུ་གཞན་མཐུན་རྐྱེན་དགོ་པས་མེན་ན་ལགས། ཆུ་འདི་ཚུ་དགོ་པས། ཏེ་གློག་མེ་གི་ར་བ་འདི་ཚུ་དགོ་པས། ཏེ་འདི་ཚུ་ག་དེ་སྦེ་ཡོད་དེ་ལགས། ཆུ་གི་ཐད་ཁར་འབདཝ་ད་འདི་ཆུ་འདི་ཡོད་ལགས། ཁོང་འདི་ཚུ་གུང་སྟོང་སྦེ་ལུས་རུང་ཆུ་འདི་མ་པ་ར་ཡོད་ལགས། དེ་ལས་གློག་མེ་གི་ར་བ་གི་ཐད་ཁར་འབདཝ་ད་འབདན་འདི་ར་བ་འདི་མེད་ཟེར་ཞུ་ནི་སྦེ་ལགས། དེ་འབདཝ་ད་རང་རང་རྐྱང་གིས་སྦེ་ཨ་ནི་ལྕགས་ཡོད་པ་ལགས། ལྕགས་ར་བ་ཨ་ནི་འབད་བ་ཅིན་མ་གཞི་ཏེ་ར་བ་འདི་མེད་ཟེར་ཞུ་ནི་སྦེ་ལགས། གློག་མེ་གི་འདི་མེད་ཟེར་ཞུ་ནི་སྦེ། ལགས། ཏེ་ག་དེ་སྦེ་ལགས། རོགས་རྒེད་འོག་དང་གཡུས་སྒོ་མང་ཤོས་ཅིག་ནང་གློག་མེ་ར་བ་ལས་བརྟེན་ཏེ་ཁེ་ཕན་བྱུང་དོ་ཟེར་ཐོན་སྐྱེད་ལེགས་ཤོམ་ཐོན་དོ་ཟེར། ད་འདི་ནང་ལུ་རང་གིས་རང་སོ་ཉོ་བའི་ལྕགས་ཀྱི་ར་བ་ཟེརཝ་ད་འདི་ཨ་ཙི་ཙི། མ་པ་ཨ་ནི་འདི་ང་བཅས་ཀྱི་ཏེ་རྒེད་འོག་གི་ལས་སྣ་ལས་སྦེ་བརྟེན་ཏེ་གིས་སྦེ་ང་བཅས་ཀྱི་གློག་ཐག་གི་ར་བ་འདི་ཚུ་ཏེ་ང་བཅས་ཀྱི་ཏེ་རྒེད་འོག་ནང་ལུ་གསུམ་འདི་གནང་སྟེ་གིས་སྦེ་དེ་སྦེ་འབདཝ་མེན་ཟེར་ཞུ་ནི་ལགས། ད་ལྟོ་དམངས་མི་གི་རྒྱབ་སྐྱོར་བཟུམ་སྦེ་ང་གིས་ཞུ་དོ་འབད་བ་ཅིན་ང་བཅས་མཁར་རྒེད་འོག་ནང་ལུ་ཡང་ཏེ་གློག་ཐག་གི་ར་བ་འདི་སྤྱི་འོག་བཞི་དེ་ཅིག་ལུ་ང་བཅས་བཙུགས་ཏེ་ང་བཅས་ཀྱི་ས་གོ་བཞི་དེ་ཅིག་ཁར་ང་བཅས་ཀྱིས་བཙུགས་ཏེ་ཡོད་ཟེར་ཞུ་ནི་ལགས། དཔེར་ན་བོང་མ་ལུ་འབད་བ་ཅིན་ང་བཅས་དཀར་ལེབ་ཀྱི་པྲོ་ཇེཀཊ་ཏེ་བོང་མ་གི་གཡུས་ཚན་འདི་ཏེ་ང་བཅས་ཀྱི་Climate Smart Village ཟེར་ང་བཅས་ངོས་འཛིན་འབད་དེ་ཡོད་ལགས། དེ་ནང་ལུ་ག་ར་ལྕགས་ཀྱི་ར་བ་མེན་པར་འབད་ཞིནམ་ན་གློག་ཐག་གི་ར་བ་འདི་ཚུ་དགོ། ཏེ་ང་བཅས་ཀྱི་སྤྱི་འོག་ནང་ལུ་ཤིང་ནགས་རི་སྤྱི་འོག་ནང་ལུ་དང་ཁེངས་རྫོང་སྤྱི་འོག་ནང་ལུ་ནི་ང་བཅས་ནགས་ཚལ་དང་མཉམ་འབྲེལ་གྱི་ཐོག་ལས་སྦེ་ང་བཅས་གཉིས་དེ་ཅིག་ང་བཅས་རྐྱབ་ཅི་ལགས། དུས་ཅི་དོ་རུང་ང་བཅས་ཀྱི་མར་རེ་གི་གི་གཡུས་ཚན་འདི་ཏེ་ང་བཅས་དོ་རུང་ང་བཅས་ཀྱི་སོ་ནམ་དང་ཏེ་ནགས་ཚལ་རྒྱ་སྐྱེད་ལས་རུབ་དང་གཅིག་ཁར་གསུང་གྲོས་གནང་སྟེ་གིས་སྦེ་ང་བཅས་ཀྱི་རེ་གི་ལུ་ཡང་ཏེ་དུས་ཅི་གློག་ཐག་གི་ར་བ་འདི་ཚུ་ག་ར་ཏེ་ང་བཅས་ཀྱིས་དགོ་སྟེ་ཡོད་ཟེར་ཞུ་ནི་ལགས། ང་སོ་ནམ་རྒྱ་སྐྱེད་འགོ་དཔོན་ལུ་ཞུ་ནི་སྦེ་ར་འདི་ལགས། པདྨ་དགའ་ཚལ་རྫོང་ཁག་རྒེད་འོག་ལ་ལུ་ཅིག་ནང་ལུ་སྟབས་མ་བདེཝ་ཅིག་འདུག་ལགས། ད་མ་གཞི་གིས་ཏེ་ང་བཅས་ར་ག་ར་འབྲུག་པའི་མི་འབྲུག་ཆོས་ལྡན་རྒྱལ་ཁབ་ནང་ཆོས་སེམས་ཅན་ཨིན་ལགས་ག་ར། དེ་འབདཝ་ད་ལུ་རང་མགོ་རང་འདྲོངས་ཀྱི་ད་དངུལ་གྱི་འོང་འབབ་བཟོ་ནི་གི་དོན་ལས་སྦེ་ཏེ་གཞུང་དང་སོ་ནམ་རྒྱ་སྐྱེད་འགོ་དཔོན་ཚུ་ལུ་ག་དེ་སྦེ་རྩ་འགེངས་ཏེ་ར་འབད་རུང་ད་ཕགཔ་གསོ་སྐྱོང་ལོ་བྱ་གསོ་སྐྱོང་ལོ་དེ་ཚུ་ནང་ལུ་ཏེ་མི་གིས་ངོས་ལེན་མེདཔ་བཟུམ་སྦེ་ལགས། ད་འདི་གནམ་མེད་ས་མེད་ལས་འབདཝ་མེན་ཟེར་དེ་བཟུམ་གྱི་གནས་སྟངས་འདུག། ད་མཁར་རྒེད་འོག་ནང་ལས་ཕར་དེ་བཟུམ་སྟབས་མ་བདེཝ་མི་ཐོན་མས་ག་ལགས་དེ་ཚུ། མ་པ་མཁར་རྒེད་འོག་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ཏེ་བྱ་གསོ་སྐྱོང་གི་དོན་ལས་འདི་མ་པ་མི་སེར་ཏེ་སྤྲོ་བ་ཡོད་མི་མང་ཤོས་ཅིག་གིས་ར་འབད་དེ་ར་ཡོད་ཟེར་ཞུ་དོ་ལགས། ཏེ་ཕགཔ་གི་ཐད་ཁར་ལུ་ལྷོདཔ་ད་ལུ་ད་དྲང་ཞུ་དགོ་པས། ཏེ་མཁར་རྒེད་འོག་ནང་ལུ་ཕགཔ་གསོ་མི་མེད་ཟེར་ཞུ་དོ་ལགས། ཏེ་མི་སེར་ཆ་ཁྱབ་ཀྱིས་ཏེ་ནཱ་ལས་ཞུ་དོ་བཟུམ་སྦེ་ར་ཏེ་ཕགཔ་འདི་མ་པ་ལས་ར་སྡིག་པ་ཅིག་སྦོམ་ཤོས་ཅིག་ཨིན་ནི་འདི་གིས་ཁོ་བསད་དགོཔ་སྦེ་འབད་ནི་འདི་གིས་ད་ལྟོ་ཚུན་ཚོད་ཀྱི་བར་ན་ལུ་འདི་ཏེ་གསོ་ནི་མེད་ཟེར་ཞུ་དོ་ལགས། ཏེ་ནཱ་གིས་འདི་ལུ་གོ་བ་བརྡ་སྤྲོད་ག་དེ་འབད་དོ། ད་ལྟོ་ཟ་རུང་སྡིག་པ་འདི་འདི་ནང་ཡང་འདུག། ཏེ་ལགས་ལྟོ་ནང་ད་ལྕང་ལ་རྐྱབ་པའི་ནམ་དུས་ལས་འབུཔ་དགོ་པས་ཟེར་འོང་མས་ཏེ་ལགས། ང་བཅས་ཀྱི་ཐད་ཁར་ལུ་ལྷོདཔ་ད་ལུ་ལགས་ང་བཅས་ཀྱི་མི་སེར་ཚུ་ལུ་ཏེ་འོང་འབབ་འདི་ཏེ་ག་དེ་སྦེ་བཟོ་ནི་ཨིན་ན། ཕགཔ་གསོ་སྟེ་བཟོ་ནི་ཨིན་ན། བྱ་གསོ་སྐྱོང་བཟོ་སྟེ་བཟོ་ནི་ཨིན་ན། ཏེ་ཐོན་ཁུངས་ཏེ་སོ་སོ་གསོ་སྟེ་འབད་ནི་ཨིན་ན། ཨ་ནི་ཆ་ཁྱབ་ཀྱི་ཏེ་ཁེ་ཕན་ག་ཅི་ཡོདཔ་ཨིན་ན་ང་བཅས་མི་སེར་ཆ་ཁྱབ་ལུ་བརྡ་སྤྲོད་དོ་ལགས། ཏེ་ཁེ་སང་ཨ་ནེམ་ཅིག་ཡོད་ཟེར། ཏེ་ཨ་ནི་བཟུམ་ཅིག་ལཱ་འབད་བ་ཅིན་རྒྱབ་སྐྱོར་ཨ་ནི་བཟུམ་ཅིག་ཡོད་ཟེར་ང་བཅས་ཀྱིས་ཏེ་མི་སེར་ཆ་ཁྱབ་ནང་ཏེ་འོང་འབབ་བཟོ་ནི་གི་དོན་ལས་ཏེ་ལས་སྣ་རྣམ་པ་སྣ་ཚོགས་བྱིན་ཏེ་ར་ཡོད་ཟེར་ཞུ་དོ་ལགས། རོགས་ཧ་གོ་མི་ཆ་ཁྱབ་ནང་འདི་ང་བཅས་ཀྱིས་ཏེ་གསོ་སྟེ་གིས་སྦེ་ཏེ་འོང་འབབ་འབོར་ཆེ་ཏོག་ཏོ་བཟོ་སྟེ་ར་ཡོད་ལགས་ད་ལྟོ་ཡང་། ལགས་སོ་བདག་སྐྱོང་། ད་འདི་ནང་ལུ་ད་ཁྱེད་ལྟ་བུ་ན་བུ་ད་ད་ཅི་ཏེ་ཁྱོད་ར་གིས་ཞུ་དོ་བཟུམ་སྦེ་ར་གཏན་འཇགས་ད་འདི་ནང་ལུ་བདག་སྐྱོང་གི་ཕྱག་ལཱ་གནང་འབདཝ་ད་ལུ་ཐད་ཀར་མི་སེར་གྱི་འབྲེལ་བ་ཨིན་མས་པ་ལགས། ཏེ་ཨ་ནི་བཟུམ་འབདཝ་ད་སྟབས་མ་བདེཝ་ལེ་ཤ་འདུག་མེན་ན་ལགས། རྒེད་འོག་ནང་ལུ་ཕར་འདི་ནཱ་གི་བསམ་འཆར་འབད་བ་ཅིན་ག་དེ་སྦེ་ཡོད་ལགས། ང་བཅས་འགན་ཁུར་འདི་ར་ཁོང་ལུ་ཏེ་གོ་བ་བརྡ་སྤྲོད་འདི་སྤུས་གཙང་སྦེ་སླབ་དགོ་ལགས། ཏེ་ཨ་ནི་འབད་བ་ཅིན་ཨ་ནི་སྦེ་ཁེ་སང་འདུག་ཟེར། ཏེ་ག་ཅི་གི་ཐད་ཁར་ཨིན་རུང་ཁོང་ལུ་ཏེ་སྤུས་གཙང་སྦེ་བཤད་སྦེ་སླབ་ནི་འདི་ང་བཅས་འགན་ཁུར་ཕོག་པས་པ་ལགས། ཏེ་འབདན་དང་མ་འབད་ན་ཁོང་ར་ཨ་ནི་མས་ལགས། ཏེ་ང་བཅས་ཀྱིས་འདི་ཁོང་བང་ཡང་བཙོང་མི་ཚུགས་པས་ལགས། ཏེ་ཨ་ནི་འབད་བ་ཅིན་ཏེ་ག་ཚོད་ཏེ་ད་ཅི་གི་དྲི་བ་ཁོ་རྒྱབ་སྐྱོར་བཟུམ་སྦེ་འབད་བ་ཅིན་ང་བཅས་མཁར་རྒེད་འོག་ལུ་འདི་ཆོས་སྡེ་ཨ་ཙི་ལྷ་ཁང་འདི་ཚུ་ཡང་མང་སུ་ཅིག་སྦེ་ཡོད་ལགས། ཏེ་ཁོང་ཆོས་འབད་མི་ཨ་ཙི་ཙི་མང་སུ་བཟུམ་ཅིག་ཡོད་ལགས། ཏེ་ཨ་ནི་འདི་ཕགཔ་འདི་ཚུ་ ཏེ་འདི་སོ་སོ་ཡང་མ་མཐོང་ལགས། ང་གིས་མཐོང་གི་ད་ཚུན་ཚོད་ང་ཧ་ལམ་ལོ་དྲུག་དེ་ཅིག་འགྱོ་དོ་ལགས། ཏེ་ཨ་ནི་ང་ཕགཔ་གསོ་ཏེ་བྱ་ཨ་ནི་གསོ་ནི་ཡང་ཏེ་ན་ཧིང་གཞེས་ཧིང་དེ་ཅིག་ལས་འགོ་བཙུགས་ཡི་ལགས། ཏེ་མ་པ་འདི་ང་བཅས་ཀྱིས་འདི་འགན་ཁུར་ངོ་མ་འདི་ར་ཁོང་ལུ་བཤད་སྦེ་སླབ་ནི་ཙམ་ཅིག་རེ་ཏེ་གནས་སྐབས་བསྟན་བྱིན་ནི་ཙམ་ཅིག་ལགས། ཐབས་ཤེས་འདི་ཚུ་ཐབས་ལམ་འདི་ཚུ་ག་དེ་སྦེ་སྦེ་ཨ་ནི་བཏང་ཏེ་མ་དངུལ་ཁོང་ར་གྲོགས་རམ་རེ་དགོ་པ་ཅིན་ང་བཅས་ཕར་དང་ཚུར་སྦེ་སྦེ་གྲོགས་རམ་མ་དངུལ་གྱི་གྲོགས་རམ་ཡང་ཏེ་ཁོང་ར་མར་ལས་ར་འོང་པ་ཅིན་པོརོ་པོ་སཱལ་ཟེར་སླབ་མས་པ་ལགས། ཏེ་མར་ལས་ར་པོརོ་པོ་སཱལ་ཡོད་པ་ཅིན་ང་བཅས་ཀྱིས་མ་དངུལ་གྲོགས་རམ་ཕར་དང་ཚུར་སྦེ་འཚོལ་སྦེ་ཏེ་ཡང་ང་བཅས་རྒེད་འོག་ཚོགས་སྡེ་ནང་བཙུགས་སྦེ་བསྟུན་གྲོས་གུ་ནང་བཙུགས་སྦེ་ཏེ་ཨ་ནི་འབད་ནི་ཙམ་ཅིག་མ་གཏོགས་ཏེ་ང་བཅས་ཧོན་ཏོ་ལས་སྦེ་ཁོང་འདི་ར་འབད་དགོ་ཨ་ནི་སྦེ་ར་གསོ་དགོ་ཟེར་ཁོང་ཅིག་བང་བཙུགས་མི་ཚུགས་པས་ཟེར་ཞུ་ནི་ཨིན། ལགས་སོ། ཅིག་ཨ་ནཱ་ལུ་མདོར་བསྡུས་ཅིག་ལགས། ད་ཅི་ནཱ་གིས་མི་མང་ལུ་ཞུ་དེ་ད་ལོགས་ཅིག་ཁ་ལས་ཏེ་རང་གི་ད་སོ་ནམ་དང་འབྲེལ་བའི་གི་ལཱ་འབད་བའི་སྒང་ལས་ལོགས་ཅིག་ཁ་ལས་སྟབས་མ་བདེཝ་ལེ་ཤ་ཅིག་འདི་གི་ནང་ལས་རི་དྭགས་དང་ད་མི་ཏེ་སོ་ནམ་དང་འབྲེལ་བའི་ལཱ་གི་འདི་ནང་ལུ་སྟབས་མ་བདེཝ་ཏེ་ཧིའུ་མཱན་ཝའིལ་ལའིཕ་ཀོན་ཕི་ལིཀཊ་ཟེར་མི་འདི་ཚུ་གིས་སྟབས་མ་བདེཝ་ཐེབས་པས། ཏེ་ཕྲང་ཕྲང་སྟེ་ར་འབད་བ་ཅིན་འབད་ར་འབད་བ་ཅིན་དེ་བཟུམ་མའི་གི་གཞུང་གི་ཐབས་ལམ་བསྟེན་རུང་ཏེ་ཕྱི་རྒྱལ་ཁབ་ནང་ལས་ཉམས་མྱོང་ལེན་ཏེ་གིས་སྦེ་དེ་བཟུམ་མའི་གི་ཏེ་འཇམ་ཏོང་ཏོ་གི་ལཱ་འདི་ཚུ་གཙོ་མ་བསྟེན་པ་ཅིན་ད་སོ་ནམ་གྱི་འདི་ལུ་གཙོ་བསྟེན་ཏེ་གིས་ཏེ་གནམ་མཐོང་ག་ཟེར་ལགས། ཅིག་གོང་ལུ་ཞུ་དོ་བཟུམ་སྦེ་ལགས། ད་ང་བཅས་ཀྱིས་ད་རེས་ནངས་པ་ཏེ་ང་བཅས་ཀྱི་རི་དྭགས་སེམས་ཅན་གྱི་འཇིགས་པ་ལས་བརྟེན་ཏེ་གིས་སྦེ་མི་སེར་འདི་ཚུ་ལུ་གནོད་སྐྱོན་བྱུང་བ་ལས་བརྟེན་ཏེ་གིས་ཏེ་མི་སེར་འདི་ཚུ་འོང་འབབ་བཟོ་མ་ཚུགསཔ་དང་མི་སེར་འདི་ཚུ་གིས་ལཱ་འབད་ནི་གི་སྤྲོ་བ་འདི་མ་ཐོན་པ་ལས་བརྟེན་ཏེ་གིས་སྦེ་ཏེ་ད་རེས་ནངས་པ་ང་བཅས་ཀྱིས་དམིགས་བསལ་སྦེ་ང་བཅས་ཀྱིས་ད་བྱ་གསོ་སྐྱོང་འབད་མི་ལུ་ཏེ་ང་བཅས་མ་དངུལ་གྱི་འདི་ཚུ་རྒྱབ་སྐྱོར་འབད་ཏེ་སྦྱར་སའི་གི་ད་ཕཱམ་འདི་ཚུ་བཟོ་མི་འདི་ཚུ་ལུ་ཏེ་ང་བཅས་ཀྱིས་རྒྱབ་སྐྱོར་འབད། ཏེ་ང་བཅས་ཀྱིས་ཐ་ན་ང་བཅས་ནཱ་མཁར་རྒེད་འོག་ནང་ལུ་ཕ་སེང་ཁབ་ཡང་མི་སེར་གྱིས་སྦེ་བཙུགས་མི་ཡོད་ཟེར་ཞུ་ནི་ལགས། ད་ཐ་ན་ང་གིས་འབད་དེ་འབད་ཟེར་ཅི་རུང་ཕ་སེང་ཁབ་འདི་ཚུ་མི་སེར་འདི་ཚུ་ལུ་ཏེ་གལ་སྲིད་ག་དེ་ཅིག་སྦེ་ཕ་སེང་ཁབ་བཙུགས་མི་འདི་ཏེ་བཙུགས་མི་དང་གོ་གནས་རྒྱ་སྐྱེད་འགོ་དཔོན་འདི་ཚུ་མེད་དེ་འབད་ཟེར་ཅི་རུང་ར་ང་ཁ་ཐུག་ལས་ཞབས་ཏོག་ཞུ་གེ་ཟེར་ང་ཞུ་དོ་ལགས། ཁོང་ང་གིས་ཡང་ཏེ་ལག་ཁྱེར་འདི་ཚུ་ཐོབ་སྟེ་ཡོད་ཟེར་ཞུ་ནི་ལགས། ད་གསུམ་པ་ཟེརཝ་ད་ལུ་ང་བཅས་ཀྱི་ཤིང་འབྲས་ཀྱི་ཨ་ནི་འདི་ཚུ་ད་ང་བཅས་ཀྱི་དཔེར་ན་འབད་བ་ཅིན་ཕར་མཁར་སྤྱི་འོག་ནང་ལུ་འབད་བ་ཅིན་ཨ་ཙི་ཅིག་ས་དམའ་ས་ཙམ་ཅིག་ཨིན་ལགས། དུས་ཅི་ལས་འབད་བ་ཅིན་ང་བཅས་ཀྱི་ལི་ཅི་གི་ཤིང་འདི་ཚུ་ཏེ་སང་ཕོད་ལས་ང་བཅས་ཀྱི་ཨམ་ཆི་ཀུ་ལི་གི་ཤིང་འདི་ཚུ་ཨ་ནི་འདི་ཚུ་ང་བཅས་ཀྱི་ད་ཅི་གོང་ལུ་ཏེ་ང་བཅས་སོ་ནམ་རྒྱ་སྐྱེད་འགོ་དཔོན་གྱིས་གསུངས་དེ་འབདཝ་ལགས། ས་མཐོ་ས་ཙམ་ཅིག་ཁ་ནང་འབད་བ་ཅིན་ཚེ་རུ་ཤིང་འདི་ཚུ་བཏུབ་པས་ཟེར། ཨ་ནི་འདི་ཚུ་མ་ཤི་བར་ཡོད་ཟེར། ད་ང་བཅས་ཨ་ནི་འབད་ནི་འདི་གིས་དུས་ཅི་ང་བཅས་ཀྱི་ད་ཀྲམ་པེལ་ང་བཅས་ཀྱི་ལི་ཅི་ཕི་སང་ཕོད་ང་བཅས་ཀྱི་ད་ཨམ་ཆི་ཀུ་ལི་གི་འདི་ཚུ་ལས་སྣ་འདི་ཚུ་ནང་ལུ་ཕར་ཡོད་ལགས། ད་ང་བཅས་ཁེངས་བཟོ་བཟུམ་ཅིག་འབད་བ་ཅིན་འགྲུལ་འཕྲིན་བཀག་དམ་འབད་བའི་གི་གནམ་འདི་ནང་ལུ་ཨེ་མ་པདྨ་དགའ་ཚལ་གྱི་ཁྲོམ་འདི་ནང་ལུ་ང་བཅས་ཕར་མཁར་རྒེད་འོག་ཁེངས་བཟོ་སྤྱི་འོག་ནང་ལས་ང་བཅས་ལེན་ཏེ་གིས་སྦེ་ཕར་ཞབས་ཏོག་འདི་ཚུ་ཕུལ་ཟེར་ཞུ་ནི་ལགས། ད་ཨ་ནི་འབད་ནི་ཁེངས་བཟོ་ནང་ལུ་འབད་བ་ཅིན་ཀེ་བ་དང་ཨ་ནི་འདི་ཚུ་ལུ་ཤུགས་བཏོན་དོ་ལགས་ཁོང་གིས། ཏེ་ཨ་ནི་འབད་ནི་འདི་གིས་ཀེ་བ་དང་ཨ་ནི་འདི་ཚུ་གི་ཐབས་ལམ་འདི་ཚུ་ག་དེ་སྦེ་ཡོད་ཟེར་བ་ཅིན་ཁོང་གིས་ངང་ལམ་ལུ་ང་བཅས་ཀྱིས་གནས་ཧེ་ཏེ་ཕར་འབྲེལ་བ་འཐབ་སྟེ་གིས་སྦེ་ངང་ལམ་ལུ་བཙུགས་ཡི་ཟེར་ཞུ་ནི་ལགས། ད་ང་བཅས་ཕར་པདྨ་དགའ་ཚལ་འབད་དེ་འབད་ཟེར་ཅི་རུང་བཙུགས་ཡི། ང་བཅས་མཁར་རྒེད་འོག་འདི་ད་ཁྲོམ་གྱི་ཉེ་འདབས་ལུ་ར་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་ད་ང་བཅས་ཀྱི་ཚོང་གི་ཐད་ཁར་ལྷོདཔ་ད་ལུ་ཨ་ནེམ་ཅིག་ཏེ་དཀའ་ངལ་འདི་མ་ཐོན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ང་གོ་སྐབས་ཕུལ་གེ་ལགས། ནཱ་བྱོན་མི་ལགས་ཚོགས་པ་འདི་ཚུ་ལུ་ལགས་ག་འབད་རུང་ལགས་བསམ་འཆར་འབད་རུང་དྲི་བ་འབད་རུང་བཏུབ་ལགས། ད་ལྟོ་དང་པ་ངོ་སྤྲོད་ཅིག་གསུང་གནང་ལགས། ངོ་སྤྲོད་ཅིག། ང་ར་འདི་རྩེ་བར་ནགས་ཚལ་སྤྱི་འོག་གི་ཚོགས་པ་སྦེ་ཕྱག་ཞུ་དོ་ཟེར་ཞུ་ནི་ལགས། ད་དང་པ་ར་ང་ར་གི་ མཚན་ཅིག་ལགས། མིང་འབད་བ་ཅིན་ཕྱག་ན་རྡོ་རྗེ་ཡེ་ཟེར་ཞུ་ཨིན་ལགས། ལགས། ད་ང་ར་གི་དོགས་སེལ་ཟེར་རུང་བསམ་འཆར་ཟེར་རུང་ལགས། ད་ཅི་ང་བཅས་ཁྲི་འཛིན་གྱིས་གསུང་དོ་བཟུམ་སྦེ་ལགས། ང་ར་གི་སྤྱི་འོག་ནང་ལུ་ད་ཝ་ཊར་སོརསི་རི་བའི་ཝལ་ལགས། ཨར་ཊི་ཕི་ཤལ་ཝ་ཊར་རི་སོར་སེས་ཟེར་ཨ་ནི་གི་ལས་འགུལ་འདི་ནང་ལུ་ལགས། དང་པ་ར་ལོ་ངོ་གསུམ་གྱི་སྔོན་མ་ལགས། ཕར་གསོ་བ་གི་ལས་རོགས་ཡེ་ཤེས་དབང་འདུས་སར་གྱིས་སྦེ་འགོ་འདྲེན་འཐབ་ཐོག་ལགས། ང་བཅས་རྩེ་བར་ནགས་ཚལ་གྱི་སྤྱི་འོག་ནང་ལུ་ད་ཨ་ནི་བཟུམ་དོང་ཨ་བཟུམ་རི་གི་ཀ་གི་ཡར་ལྟག་ལས་མི་ཊར་200གི་ལྟག་ལས་ཕར་དོང་བརྐོ་ཨ་བཟུམ་འབད་བ་ཅིན་རོགས་ལུ་རོགས་ཀྱིས་ཨ་བཟུམ་ཆུ་གི་དཀའ་ངལ་འདི་སེལ་ཐབས་ཅིག་མཐོང་ཡི་ཟེར་རོགས་ཀྱིས་གནས་སྐབས་ཅིག་བསྟན་སྦེ་ད་ང་བཅས་ཀྱིས་ཁོ་ལུ་ཨ་ནི་བཟུམ་ཆ་རོགས་འབད་ཁོ་གིས་ང་བཅས་ལུ་ཆ་རོགས་འབད་སྦེ་ཨ་ནི་བཟུམ་འབད་ཐོནམ་ད་ལུ་ད་ང་བཅས་ལུ་ཕན་མ་ཐོགས་ག་ཟེར་བ་ཅིན་ཕན་ཐོགས་ཅི་ཟེར་ཞུ་ནི་ཨིན་ལགས། ད་རུང་ཕན་ཐོགས་ཅི་ག་ཟེར་བ་ཅིན་ད་ཕན་ཡང་བརྒྱ་ཆ་ལས་བརྒྱ་ཆ་འདི་ཐོགས་མ་ཚུགས་ཟེར་ཞུ་ནི་ཨིན་ལགས། ཨིན་རུང་ར་ད་ལཱ་འགོ་ལཱ་འབད་ཞིནམ་ལས་ལོ་ངོ་ལྔ་དང་དྲུག་གི་བར་ན་འདི་ཕན་མ་པ་ལས་ཐོགས་ཟེར་རུང་མཁས་པ་ཚུ་གིས་དེ་བཟུམ་གསུངས་ཏེ་ཡོད་ལགས། ཨིན་རུང་ར་ང་བཅས་ལོ་ངོ་གསུམ་ལས་ལྷག་མ་འགྱོ། ད་ལོ་ངོ་གསུམ་ལས་ལྷག་འགྱོ་སྟེ་འབད་རུང་ར་ཨ་ནི་ཅིག་ཕན་ཐོགས་པ་འདི་ང་བཅས་ཕན་ཐོགས་ཚུགས་ནི་མས་ཟེར་བའི་གི་ང་བཅས་ཀྱིས་ཨ་ནི་བཟུམ་ཅིག་འོང་ཡི་ཟེར་ཞུ་ནི་ལགས། ཨིན་རུང་ར་ད་ཅི་ང་བཅས་ཀྱི་ད་ཅི་ཁྲི་འཛིན་གྱིས་གསུང་དོ་བཟུམ་ཅིག་ལགས། ད་ཆུ་གི་དཀའ་ངལ་སེལ་ཐབས་ལུ་ལགས་ང་བཅས་གནམ་གཤིས་འགྱུར་བ་གི་རྒྱབ་སྐྱོར་ཐོག་ལགས། ད་རྩེ་བར་ནགས་ཚལ་གྱི་སྤྱི་འོག་ནང་ལུ་ད་འཆར་གཞི་12པ་འདི་ནང་ལུ་ར་ང་བཅས་ཀྱིས་ཨ་ནི་འཆར་གཞི་ཅིག་ཆུ་གི་ ཆུ་གསར་བཏོན་གྱི་འཆར་གཞི་ཅིག་ཡོདཔ་བཟུམ་ཅིག་ཨིན་ལགས། ཨིན་རུང་ར་ད་ནད་ཡམས་འདི་བཟུམ་ཅིག་གི་དཀའ་ངལ་འདི་ནང་ལུ་ད་ལྟོ་ར་འབག་ཤོག་ཟེར་མི་གི་ང་བཅས་ཀྱིས་ཞུ་ནི་མེད་ལགས། ཨིན་རུང་ར་ད་མི་སེར་ལུ་གོ་བརྡ་འདི་ད་ནད་ཡམས་འདི་ལས་བརྟེན་ཏེ་གིས་སྦེ་ཨ་ཙི་ཅིག་ཐོ་ལུས་སོ་ཡོད་ཟེར་ད་གོ་བརྡ་འདི་དེ་སྦེ་སྤེལ་ཏེ་སྤེལ་བཞག་སྟེ་ཡོད་ཟེར་ཞུ་ནི་ལགས། ཨིན་རུང་ར་ད་མི་སེར་གྱི་དོགས་པ་སེལ་ཐབས་ལུ་ལགས་ད་ཁྲི་འཛིན་མཆོག་གིས་ལགས་ད་ཁ་སྐོང་སྦེ་ད་ཨ་ནི་ཚུ་བསམ་འཆར་ཅིག་གསུང་ནི་ཡོད་པ་ཅིན་ལགས། ལགས་བཀའ་དྲིན་ཆེ་ལགས། ལགས་ཁྲི་འཛིན་གྱིས་ཐུགས་ཀྱི་གཟིགས་བཟོ་ལགས། ད་ཅི་དང་པ་འདི་ཏེ་ད་ཅི་གནམ་མེད་ས་མེད་ད་ཨར་ཊི་ཕི་ཤལ་ཟེར་ཏེ་ཨ་ནི་གི་ཏེ་མ་པ་བདེན་མིན་གྱི་ཏེ་རང་གི་ཆུ་གི་འདི་ཚུ་ཏེ་ལོག་ཁ་ཉམས་སྲུང་འབད་ནི་གི་ནང་ལས་མེན། ཕྱག་ལཱ་མང་ཧེང་ཟེར་ཞིནམ་ལས་བུང་གི་གནམ་མེད་ས་མེད་ཏེ་ལཱ་ལེ་ཤ་འབད། ད་མ་ཕན་ཐོགས་ནི་ཨིན་ན་ཟེར་བ་ཅིན་མ་ཐོགས་བཟུམ་ཅིག་མ་ཐོགས་ག་ཟེར་བ་ཅིན་ཐོགས་ནི་བཟུམ་ཅིག་སྦེ། དེ་ཚེ་འཕྲོ་བརླག་མ་དངུལ་འཕྲོ་བརླག་མེན་ན་ཟེར་མི་ཅིག་མེན་པ་ལགས་དང་པ། ད་ཨ་ནི་གི་ཐད་ཁར་ཡོདཔ་ད་ལུ་ཏེ་མ་དང་པ་ལས་ར་འཕྲོ་བརླག་འདི་མ་འགྱོ་ཟེར་ཞུ་ནི་ལགས། ད་ཅི་ཚོགས་པ་གིས་ཞུ་མི་འདི་བདེན་ཟེར་ཞུ་ནི་ལགས། གཅིག་ལས་འབདན་ཕན་ཐོགས་དོ་བཟུམ་ཅིག་དང་གཅིག་ལས་འབདན་ཕན་མ་ཐོགས་དོ་བཟུམ་ཅིག་ལགས། ཕན་མ་ཐོགས་དོ་བཟུམ་ཅིག་འདི་ག་དེ་སྦེ་ཚོརཝ་སྨོ་ཟེར་བ་ཅིན་ཏེ་ད་རེས་ནངས་པ་ཆུ་མ་བཏུབ་བཏུབ་ལང་ལངམ་མིན་འདུག་པ་ལགས། ད་ཕན་ཐོགས་ཅི་ག་ཟེར་བ་ཅིན་ང་བཅས་ཀྱིས་ཏེ་ཕན་ག་དེ་སྦེ་ཐོགས་ཅི་གོ་ཟེར་བ་ཅིན་ཏེ་ང་བཅས་སྔོན་མ་ཤིང་ནགས་རི་དང་ཟོར་དུང་གི་སྤྱི་འོག་གི་མི་སེར་འདི་ཚུ་གི་ཆུ་རྐ་འདི་སྐམ་ཅི་པ་ལགས། ཨ་ནི་རྐ་འདི་ཏེ་ད་ལྟོ་ང་བཅས་ཨར་ཊི་ཕི་ཤལ་ཝ་ཊར་རི་བའི་ཝལ་གྱི་འབད་ས་གི་ས་གོ་གི་སྦོ་ལོགས་ཁར་ཨིན་ལགས། འོག་ལུ་ཨིན་ལགས་ཨ་ནི་འདི་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱི་ཆུ་རྐ་ནང་ལས་ཕར་ཨ་ནི་སྦེ་ལྟ་བ་སྒང་ལས་ཆུ་སྦོམ་ཡར་སོ་པ་ལགས། ད་ཨ་ནི་འདི་ཁོང་ནེ་པཱལ་དང་ཏེ་མར་སི་ཀིམ་ནང་ལས་ཕར་ཏེ་ལག་ལེན་འཐབ་སྟེ་ཡོད་མས་ལགས་ཨ་ནི་འདི། ཏེ་ཨ་ནི་འབད་ནི་འདི་གིས་མཁས་མཆོག་འདི་ཚུ་དང་གཅིག་ཁར་ཡང་ཏེ་ང་བཅས་ཀྱིས་ཨ་ཙི་རེ་ཏེ་འབྲེལ་བ་འཐབ་སྟེ་གིས་སྦེ་ཏེ་རོགས་གསོ་བའི་ལས་རིམ་འདི་ཚུ་མཁྱེན་མས་པ་ལགས། ཏེ་ཨ་ནི་སྦེ་འབད་བ་སྒང་ལས་ཏེ་ང་བཅས་ཀྱིས་ལོ་ལྔ་དྲུག་དེ་ཅིག་གི་ནང་འཁོད་ནང་ལུ་ཕན་ཐོགས་ནི་མས་ཟེར་ཨིན་མས་པ་ལགས། ད་ཅི་འདི་ང་བཅས་ཀྱིས་ཅིག་གཞི་འདི་ག་ཅི་བཞག་ཡི་གོ་ཟེར་བ་ཅིན་སྔོན་མ་ཆུ་སྐམ་མི་གི་ཆུ་རྐ་ནང་ལུ་ང་བཅས་འགྱོ་ད་ཡི་ལགས། ད་ཨ་ནི་ཆུ་འདི་སྐམ་ནི་འདི་གིས་ང་བཅས་ཀྱིས་གསར་བཏོན་འབད་དགོཔ་ཐོན་ཡི་ལགས། གནས་སྤོ་འདི་གིས་སྦེ་ཆུ་སོ་སོ་ཁ་ལས་བཏོན་ཅི་ཨིན་ཟེར་ཞུ་ནི་ལགས། ཨ་ནི་ཆུ་འདི་ལོག་ད་ལྟོ་འགྱོ་བ་སྒང་ལས་ཆུ་སྦོམ་ཡར་སོ་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ཕན་འདི་ངེས་པར་དུ་ཐོགས་མི་ད་ཐོགས་ཅི་ཟེར་མི་འདི་ཞུ་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ད་གཉིས་པ་གི་ཐད་ཁར་ལགས། གཉིས་པ་གི་ཐད་ཁར་ཡོདཔ་ད་ལུ་ད་ལྟོ་ནག་རྩིས་རིག་རྩོད་པར་ཚོགས་པ་གིས་ད་ཞུ་མི་འདི་ཐད་རི་བ་རི་བདེན་ཟེར་ཞུ་ནི་ལགས། ང་བཅས་འཆར་གཞི་12པ་གི་ལས་སྣ་སྦེ་མེན་ཟེར་ཞུ་ནི་ལགས། ཨ་ནི་དམིགས་བསལ་གྱི་ལས་སྣ་ཨིན་ལགས། སྤྱི་འོག་ཚོགས་པ་གི་ཁ་ཐུག་ལས་ཏེ་ང་བཅས་ལུ་ཏེ་དཀའ་ངལ་ཡོད་མི་འདི་ཚུ་ང་བཅས་རྒེད་འོག་ཚོགས་སྡེ་ནང་ལུ་ཏེ་གསུངས་ཏེ་གིས་སྦེ་ཏེ་ང་བཅས་འདི་ནང་ལུ་གྲོས་ཐག་བཅད་དེ་གིས་སྦེ་ཏེ་དཀའ་ངལ་ཡོད་སའི་གི་ས་གོ་ང་བཅས་ཀྱིས་ང་འདི་ཅིག་ངོས་འཛིན་འབད་ཡི་ཟེར་ཞུ་ནི་ལགས། འདི་ཚུ་ག་ར་གཞུང་གི་ཁ་ཐུག་ལས་ངོས་ལེན་གནང་ཡི་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་དུས་ཅི་ང་བཅས་ཀྱི་ད་ང་བཅས་ཀྱི་དམིགས་བསལ་གྱི་འཐུང་ཆུ་གི་ལས་རིམ་འདི་གཙོ་རིམ་འདི་ང་བཅས་ཀྱི་མཁར་རྒེད་འོག་ནང་ལུ་གསུམ་ལུ་ཡོད་ཟེར་ཞུ་ནི་ལགས། དང་པ་ཟེརཝ་ད་ལུ་མཁར་ཡར་འགྱུར་གྱི་སྤྱི་འོག་ནང་ལུ་གོང་ལུ་ཞུ་དོ་བཟུམ་སྦེ་ད་ལྟོ་ཆུ་བཏོན་པའི་སྒང་ཡོད་ཟེར་ཞུ་ནི་ལགས། ད་རྫོང་ཁག་བདག་སྐྱོང་གི་ཁ་ཐུག་ལས་ད་ང་བཅས་ཀྱི་དམིགས་བསལ་འཐུང་ཆུ་གི་ལས་རིམ་གྱི་ཏེ་འགོ་འདྲེན་འཐབ་མི་ཡོད་ཟེར་ཞུ་ནི་ལགས། ཁོང་གི་ཁ་ཐུག་ལས་སྦེ་ག་ར་ཁོང་གིས་སྦེ་འཐབ་དོ་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ད་ང་དང་བདག་སྐྱོང་གི་ཁ་ཐུག་ལས་ད་ནག་རྩིས་དང་རྩོད་པར་གྱི་ང་བཅས་ཀྱི་ཆུ་དུང་འདི་ཚུ་མ་ལྷོད་ཟེར། ད་ང་བཅས་དབྱིན་ཟླ་12པ་ནང་ལུ་ཏེ་ཁྱོད་ཀྱི་འཆར་གཞི་འདི་ཚུ་ག་ར་བཟོ་འོང་ཟེར། འདི་ག་དེ་སྦེ་སྨོ་ཟེརཝ་ད་ལུ་ད་རེས་ནངས་པ་ང་བཅས་འགྲུལ་འབྲེལ་བཀག་སྡོམ་ས་མཚམས་ནང་ལས་ཕར་ཏེ་ལོ་མཚམས་ནང་ལས་ཕར་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ཆུ་དུང་དང་ཅ་ཆས་འདི་ཚུ་ག་ར་ཕུན་ཚོགས་གླིང་བརྒྱུད་དེ་འོང་དགོ་ལགས། ཨ་ནི་འབད་བ་སྒང་ལས་ང་བཅས་ཕར་མཁར་ལུ་ཏེ་ཀི་ལོ་མི་ཊར་4དེ་ཅིག་གི་ཏེ་ས་གོ་ནང་ལས་ང་བཅས་ཆུ་བཏོན་དོ་ལགས། ཨ་ནི་འབད་བ་སྒང་ལས་ཅ་ཆས་འདི་ཚུ་ག་ར་མཁར་ལུ་ད་ལྟོ་བཏང་དགོཔ་ཐོན་ཡི་ལགས། ད་ད་ལུ་ད་ལྟོ་མཁར་ལུ་མ་བཏང་པ་ཅིན་ད་ལྟོ་ང་བཅས་བདེ་སྲུངཔ་འདི་ཚུ་ག་ར་ཕར་ཆུ་བཏོན་ནི་གི་དོན་དག་ལས་ཕར་བྱོན་ཏེ་ཕྱག་ལཱ་འདི་ཚུ་གནང་པའི་སྒང་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ད་ཕྲན་བྱོན་ར་ང་བཅས་ཀྱིས་ད་ཆུ་ཕ་གི་འདི་མཁར་གྱི་ཆུ་འདི་ང་བཅས་ཀྱིས་མགྱོགས་སུ་ཅིག་ར་ང་བཅས་ཀྱིས་མཇུག་བསྡུ་ནི་ཨིན་པས། ད་མཇུག་བསྡུ་ཚརཝ་ཅིག་ཏེ་ང་བཅས་ནག་རྩིས་རིག་དང་རྩོད་པར་གྱི་འབད་བ་ཅིན་ད་ཨ་ནི་འདི་མི་བདེ་སྲུངཔ་གིས་མེན་པར་འབད་ཞིནམ་ད་ད་ང་བཅས་ཨ་ནི་འདི་མི་སེར་གྱིས་སྦེ་ཏེ་འབད་དགོཔ་ཨིན་ཟེར་ཞུ་ནི་ལགས། ད་རྒེད་འོག་ནང་ལུ་ཏེ་ག་ར་ང་བཅས་མཁར་རྒེད་འོག་ནང་ལུ་འབད་ད་པ་ཅིན་ཏེ་གཞན་མི་རྒེད་འོག་འདི་ཚུ་གིས་ཡང་ཏེ་ང་བཅས་ལུ་ཁ་བཏང་ནི་ཉེན་ཁ་ཡོད། ཏེ་མ་འོངས་པ་གི་གཉིས་འདི་ང་བཅས་ཀྱིས་ཕར་ཁེངས་ཟོར་དང་ཁ་བར་ཏེ་དང་མེ་གི་ཏེ་འཆར་གཞི་འདི་ཚུ་ཏེ་སང་ཕོད་ཀྱི་འཆར་གཞི་ནང་ལུ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ཆུ་གི་དཀའ་ངལ་དང་ཨ་ནི་འདི་ཚུ་ག་ར་སེལ་ཚུགས་པའི་གི་རེ་བ་ཡོད། ཏེ་མེད་མི་འདི་ཚུ་ང་བཅས་རྒེད་འོག་གི་ཁ་ཐུག་ལས་ཆུ་གི་ཏེ་དུས་ཅི་སང་ཕོད་ཀྱི་ལས་སྣ་ནང་ལུ་ང་བཅས་ས་ཡ་1ལྷག་ཙམ་ཅིག་ཡོད་ལགས། ཨ་ནི་འདི་ཚུ་གི་དཔེར་ན་འབད་བ་ཅིན་ཤིང་ནགས་རི་ལོ་བེ་ནང་མཁར་ལོ་དེ་ལས་ཨ་ནི་བོང་ང་ལོ་ཨ་ནི་འདི་ཚུ་སང་ཕོད་ཀྱི་ལོ་ནང་ལུ་ང་བཅས་ཀྱིས་འཆར་གཞི་འདི་ཚུ་སྒྲིག་སྟེ་ཡོད་ལགས། ད་ཨ་ནི་འབད་ནི་འདི་གིས་ཏེ་རོགས་བཟུམ་སྦེ་ཆུ་འདི་ང་བཅས་ཀྱིས་24/7འདི་མེད་དེ་འབད་ས་ཅིག་རུང་ར་ཏེ་དཀའ་ངལ་འདི་སྔོན་མ་བ་དྲགཔ་སྦེ་ང་བཅས་ཀྱིས་བཟོ་ཐབས་ཀྱི་ཏེ་དམིགས་བསལ་འདི་ང་བཅས་ཀྱིས་འཆར་གཞི་འདི་ཚུ་བརྩམས་ཏེ་གིས་ག་ར་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་དམངས་མི་ལུ་ཅིག་ལགས། ད་རྒེད་འོག་བདག་སྐྱོང་ནང་ལས་ཕར་ང་བཅས་ཀྱིས་འདི་ནང་ལུ་འགྱོ་དྲི་བ་རེ་འབདཝ་ད་ལུ་མི་སེར་ད་རུང་ཚོགས་པ་ལ་ལུ་ཅིག་གིས་འབད་བ་ཅིན་ རྒེད་འོག་བདག་སྐྱོང་གི་ནང་ཁྲི་འཛིན་ཁྲི་འཛིན་འོགམ་ལས་འགོ་བཙུགས་ཏེ་གི་སྦེ་དེ་ནང་གི་ཕྱག་ལཱ་གནང་མི་འདི་ཚུ་གིས་མི་སེར་ལུ་དྭངས་གསལ་ཅིག་མེདཔ་བཟུམ་སྦེ། འབད་བ་ཅིན་ཨ་ནི་སྦེ་འབད་ཡི་མས་ཟེར། ཏི་རུ་བཏང་པ་ཅིན་མ་དངུལ་བཏང་པ་ཅིན་ཨ་ནཱ་བཏང་ཡི་མས་ཟེར་མི་ཅིག། དེ་ལས་འཆར་གཞི་དང་འཁྲིལ་ཏེ་འབད་མ་ཚུགས་པ་ཅིན་རྒྱུ་རྐྱེན་ཨ་ནི་ལས་བརྟེན་ཏེ་འབད་མ་ཚུགས་ཟེར་མི་འདི་མི་སེར་ལུ་ཤེས་ནི་མེདཔ་ཅིག། ཨ་ནི་འབདཝ་ད་ལུ་དྭངས་གསལ་མིན་འདུག་ཟེར་མི་ད་ཨ་ནི་འབདཝ་ད་ལུ་འདི་ནང་ལུ་གཡོ་སྒྱུ་རེ་ངན་ལྷད་རེ་འབྱུང་མི་སྲིད་ག་ཟེར་མི་ཅིག་འདུག། ད་མཁར་རྒེད་འོག་ནང་ག་དེ་སྦེ་ཡོད་ལགས། ང་བཅས་མཁར་རྒེད་འོག་ལུ་འབད་བ་ཅིན་བསྟུན་གྲོས་འདི་ང་བཅས་སྦུག་ནང་ར་འབད་དོ་གོ་ཞུ་ནི་སྦེ་ཨིན། ཚོགས་པ་འདི་ཚུ་གཟའ་ཨ་རྟག་ར་གཟའ་ཕུར་བུ་ལུ་འོངམ་ད་ལུ་དེ་ལས་ང་བཅས་ཀྱིས་བསྟུན་གྲོས་འབད་འབད་དེ་ལས་ད་ག་དེ་སྦེ་འབད་ནི་ཨིན་ན་མ་དངུལ་འདི་ག་དེ་སྦེ་ལག་ལེན་འཐབ་དོ་ག། དེ་ལས་ང་བཅས་ཀྱིས་བསྟུན་གྲོས་འབད་འབད་དེ་མ་དངུལ་འདི་ཨ་ནཱ་ལོངས་སྤྱོད་ནི་ཨིན་ཟེར་སླབ་སྦེ་དེ་ལས་ཚོགས་པ་འདི་ཚུ་ལུ་སླབ་སྦེ་ཚོགས་པ་འདི་ཚུ་གིས་མི་སེར་འདི་ཚུ་གུ་ཨ་ནི་སྦེ་བརྡ་སྤྲོད་འབད་དགོ་མས་ཟེར་སླབ། ད་ལྟོ་ཁྲི་འཛིན་གྱིས་སྦེ་ཚོགས་པ་འདི་ཚུ་ལུ་སླབ་སྦེ་ཨ་ནི་སྦེ་འགྱོ་དོ་ཟེར་ཞུ་ནི་སྦེ་ལགས། ལགས་སོ་བཀའ་དྲིན་ཆེ། ད་བདག་སྐྱོང་གི་ཁ་ཐུག་ལས་ལགས། མི་སེར་ལུ་དགོས་མཁོ་ཞབས་ཏོག་མང་ཤོས་ཅིག་ད་རྒེད་འོག་བདག་སྐྱོང་ལས་ག་ཅི་ལེན་པར་འོང་དོ་ག། དེ་ཚུ་ཕན་ནུས་ཅན་ཅིག་སྦེ་ད་དེ་ཚུ་ཁ་ལུ་ག་དེ་སྦེ་ཕུལ་ཚུགས་དོ་ག་ཟེར་མི་ཅིག་ལགས། ངེའི་ཐད་ཁར་ཡོདཔ་ད་འདི་མི་སེར་འདི་ཚུ་གིས་མང་ཤོས་ར་ནི་ང་ལུ་འདི་ཌའི་རེཀ་ལི་འོང་ནི་མེད་ལགས། ད་ག་ར་མི་སེར་མང་ཤོས་ར་ཏེ་ས་གི་ཕར་མི་རྩིས་ཀྱི་ལཱ་གི་དོན་ལུ་བྱོནམ་མས་ལགས། ཏེ་ལ་ལུ་ཏེ་སོ་ནམ་དང་ཨ་ནི་ཚུ་དོན་བྱོནམ་མས་ལགས། ང་ལུ་འདི་ཌའི་རེཀ་ལི་སྦེ་འོང་ནི་མེད་ཟེར་ཞུ་ནི་མེད་ལགས། དེ་འབདཝ་ད་ག་དེམ་ཅིག་སྦེ་ཁོང་ལུ་འཆར་གཞི་གི་ཏེ་འཆར་གཞི་གི་ལས་སྣ་དེ་ལས་ག་དེམ་ཅིག་སྦེ་རྒཔོ་ཏེ་ཁྲི་འཛིན་དང་ཁྲི་འཛིན་འོགམ་མ་བཞུགས་ལྟ་བུ་འབད་བ་ཅིན་དེ་ལས་ང་འབད་སོངམ་མས་ཟེར་ཞུ་ནི་མེད་ལགས། ཏེ་ཨ་ནི་དང་འཁྲིལ་སྦེ་ང་གིས་ལཱ་འབད་དོ་ཟེར་ཞུ་ནི་མེད་ལགས། ཏེ་གཞན་མི་འདི་གནམ་མེད་ས་མེད་འོང་ནི་མེད་ཟེར་ཞུ་ནི་མེད་ལགས་མི་སེར་འདི་ཚུ། ལགས། ད་ཅི་ད་སོང་ཇག་གི་འགོ་ཁྲིད་ལས་མཇུག་ཅིག་ལགས། ཅིག་ནཱ་ལུ་ད་རི་དྭགས་ཀྱི་སེམས་ཅན་གྱི་ཐོག་ལུ་གནོདཔ་བཀལཝ་མས་ཟེརཝ་ད་ལུ་ད་མང་ཆེ་བ་ཅིག་ག་ཅི་ཨིན་པ་ག་ཟེར་རི་དྭགས་སེམས་ཅན་འདི་ལགས། དེ་ཚུ་བཀག་ཐབས་ཀྱི་ཐབས་ལམ་ཅིག་འདུག་ག་མིན་འདུག་ག་ཟེར་མི་ཅིག་ལགས། རི་དྭགས་ཀྱི་སེམས་ཅན་གྱི་དཀའ་ངལ་འདི་ཏེ་མཁར་རྒེད་འོག་ནང་ལུ་ཏེ་གནམ་མེད་ས་མེད་ར་ཐོན་ཏེ་ཡོད་ཟེར་ཞུ་དོ་ལགས། ཏེ་འདི་དང་བསྟུན་ཏེ་གིས་སྦེ་ང་བཅས་ཀྱིས་གདོང་ལེན་ག་དེ་སྦེ་འབད་དགོ་ཟེར་བ་ཅིན་ད་ཅི་རྒཔོ་གིས་ཏེ་ཁྲི་འཛིན་གྱིས་གསུངས་དོ་བཟུམ་སྦེ་ཏེ་གཡུས་སྒོ་མང་ཤོས་ཅིག་ནང་ར་ང་བཅས་ཨི་ལེག་ཊིག་ཕེན་སིང་ལགས། ཨི་ལེག་ཊིག་ཕེན་སིང་གི་རྐྱབ་སྟེ་ཡོད་ཟེར་ཞུ་དོ་ལགས། ཞུ་དོ་ལགས། ཏེ་ཨི་ལེག་ཊིག་ཕེན་སིང་རྐྱབ་ད་ལུ་ལགས་ཏེ་དཀའ་ངལ་ཏེ་རི་དྭགས་སེམས་ཅན་འབདཝ་ད་ལུ་རི་དྭགས་སེམས་ཅན་རྣམ་པ་སྣ་ཚོགས་འདུག་པ་ལགས། ཏེ་འདི་ནང་ལུ་ཏེ་དཀའ་ངལ་མང་ཤོས་ཐོན་མི་འདི་ར་ཏེ་མ་པ་ང་བཅས་ཀྱི་སྤྱ་སྦེ་འདུག་པ་ལགས། སྤྱ་གི་དོན་ལས་ང་བཅས་ཨི་ལེག་ཊིག་ཕེན་སིང་ལགས། ཏེ་ཧེ་མ་འབད་བ་ཅིན་འདི་སྤྱ་གི་དོན་ལས་ལོགས་སུ་སྦེ་ང་བཅས་མ་བཟོ་ཟེར་ཞུ་དོ་ལགས། ཏེ་ཡར་ང་བཅས་བོན་མཁར་ཞིབ་འཚོལ་ལྟེ་བ་གིས་འབད་སྦེ་ཏེ་སྤྱ་གི་དོན་ལས་ག་དེ་སྦེ་བཀག་ནི་ཨིན་ན། ཨ་ནི་གི་ཨི་ལེག་ཊིག་ཕེན་སིང་ལོགས་སུ་སྦེ་ར་རྐྱབ་སྟེ་ཡོད་ལགས། ཏེ་ཨ་ནི་གི་ཨི་ལེག་ཊིག་ཕེན་སིང་གིས་འབད་དེ་གིས་སྦེ་སྤྱ་གི་ཏེ་དཀའ་ངལ་འདི་ཏེ་སེལ་ཏེ་ཡོད་ཟེར་ཞུ་དོ་ལགས། དེ་ལས་ཨི་ལེག་ཊིག་ཕེན་སིང་གིས་ལགས། ཏེ་དོ་རུང་གནོད་པ་རྐྱབ་མི་ཕགཔ་དང་ཀ་ཤ་སྦེ་འདུག་པ་ལགས། ཨ་ནི་གཉིསཔོ་འདི་ཏེ་མ་པ་སྤུ་ཏོ་ལས་ར་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཨི་ལེག་ཊིག་ཕེན་སིང་རྐྱབ་ཞིནམ་ལས་འདི་ཏེ་དཀའ་ངལ་ཐོན་ཐོནམ་མེད་ཟེར་ཞུ་དོ་ལགས། ལགས་བཀའ་དྲིན་ཆེ། ད་ཁྲི་འཛིན་ཅིག་ད་ཅི་རོགས་བདག་སྐྱོང་གིས་ཞུ་དོ་བཟུམ་སྦེ་ད་རྒེད་འོག་ད་ལས་ཕར་ཁག་ཆེ་བ་འདི་ག་ཨིན་པས་ཟེར་བ་ཅིན་རྩིས་འཛིན་པ་འདི་ནི་ཁག་ཆེ་ལགས། ག་ཏེ་ར་འབད་རུང་ད་མ་རྩིས་ལས་བརྟེན་ཏེ་གིས་སྦེ་རང་འབད་རུང་རོགས་འབད་རུང་དོགས་ས་ཚུད་ནི་གི་འདི་ཉེན་ཁ་སྦོམ་སྦེ་ར་ཡོད། ད་འདི་ཚུ་ག་ཅི་ཞུ་བ་ར་མ་འབདཝ་ཨིན་ན་ཡང་ང་ར་གིས་ར་ད་ང་ར་མཁས་ང་ར་ཤེས་ཟེར་ང་གིས་འབད་ནི་ཟེར་སྦེ་བཞག་དཔ་ཨིན་ན་ཟེར་མི་ཅིག་ལགས། ད་རྩིས་འཛིན་པ་ཟེར་མི་འདི་ནཱ་གིས་གསུངས་དོ་བཟུམ་སྦེ་ད་བདག་སྐྱོང་གིས་དེ་ནང་ལུ་ཞུ་དོ་བཟུམ་སྦེ་ར་ཨིན་ཟེར་ཞུ་ནི་ལགས། ཁག་ཆེ་བ་འདི་ར་ང་བཅས་ཀྱིས་ལས་སྣ་འདི་ཚུ་དུས་ཚོད་ཁར་འབད་ཚུགས་ནི་དང་ལས་སྣ་འདི་ཚུ་ག་ར་ཚུལ་མཐུན་སྦེ་འབད་ཚུགས་པ་ལུ་ཏེ་ང་བཅས་རྒེད་འོག་ནང་ལུ་རྩིས་འཛིན་པ་དང་ཏེ་བཟོ་རིག་འགོ་དཔོན་འདི་ཨིན་ཅི་མིན་ཅི་རྒེད་འོག་ནང་ལུ་དགོ་པས་ཟེར་ཞུ་ནི་ལགས། ད་མ་པ་རྫོང་ཁག་གི་ཁ་ཐུག་ལས་ད་ང་བཅས་ལུ་ཏེ་བཟོ་རིག་འགོ་དཔོན་ཅིག་དང་ད་ང་བཅས་ཀྱི་བཟོ་རིག་འགོ་དཔོན་དང་ཏེ་རྩིས་འཛིན་པ་འདི་ང་བཅས་བགོ་བཀྲམ་འདི་གནང་སྟེ་ཡོད་ལགས། དེ་འབདཝ་ད་ལུ་ང་བཅས་ནཱ་རྒེད་འོག་བདག་སྐྱོང་གི་ཕྱག་ལཱ་འདི་ཚུ་ཐོན་པའི་ནམ་འདི་ནང་ལུ་ང་བཅས་ཕར་རྫོང་ཁག་ནང་ལུ་བཅར་དགོ་པས་ཟེར་ཞུ་ནི་ལགས། རྐྱབ་ད་ལུ་ཏེ་འདི་ཚུ་གི་འཕྲོ་བརླག་གནམ་མེད་ས་མེད་འགྱོ་དེས་ཟེར་ཞུ་ནི་ལགས། ཧེ་མ་འབད་བ་ཅིན་ཏེ་རྩིས་འཛིན་པ་འདི་ཚུ་ང་བཅས་རྒེད་འོག་བདག་སྐྱོང་ནང་ལས་ཕར་སྡོད་ས་མཐོང་ཡི་ལགས་ང་གིས། ད་ཤུལ་ལས་ག་དེ་སྦེ་ཨིན་ན་ཏེ་རྩིས་འཛིན་པ་འདི་ཚུ་ག་ར་ལོག་སྟེ་གིས་སྦེ་རྫོང་ཁག་ནང་ལུ་ནམ་ཆི་ཡི་ལགས། ད་གལ་སྲིད་ག་དེ་ཅིག་སྦེ་ང་བཅས་རྒེད་འོག་ནང་ལུ་བཟོ་རིག་འགོ་དཔོན་དང་རྩིས་འཛིན་པ་ཅིག་ཡོད་པ་ཅིན་ཏེ་ང་བཅས་རྒེད་འོག་ནང་ལུ་དཀའ་ངལ་འདི་ཚུ་འདི་ཏེ་ཐད་ཀར་སྦེ་ང་བཅས་སེལ་ཚུགས་ནི་མས་ཟེར་ཞུ་ནི་ལགས། ལགས། ད་དུས་ཚོད་གནམ་མེད་ས་མེད་ཅིག་མིན་འདུག་ལགས། ཁྲི་འཛིན་ད་ཁྱོད་ལུ་གོ་སྐབས་ཅིག་ཕུལ་གེ། ད་ཁྱོད་ར་གི་མཁར་རྒེད་འོག་གི་གནས་སྟངས་འབད་རུང་འདྲ་ག་ཅི་ར་འབད་རུང་ད་ང་ར་གི་དྲི་བ་ནང་མ་ཚུད་དེ་ར་འབད་རུང་ག་ཅི་ཞུ་ནི་བཅའ་ནི་རུང་ལགས། ད་ཅི་ལགས་ང་བཅས་ཀྱི་མཁར་རྒེད་འོག་གི་ནང་ལུ་ཐད་ཁར་ལྷོདཔ་ད་ལུ་དྭངས་གསལ་འདི་ག་དེ་སྦེ་འབད་དོ་གོ་ཟེར་བ་ཅིན་ད་ཐ་ན་ང་བཅས་ཀྱི་མི་སྡེ་ཁག་འབགཔ་ལུ་སྤྲོད་ནི་གི་ལས་སྣ་ཅིག་ཡོད་དེ་འབད་ས་ཅིག་རུང་ང་བཅས་ཚོགས་ཆུང་ཅིག་ཡོད་ཟེར་ཞུ་ནི་ལགས། ད་ང་མེད་དེ་འབད་ས་ཅིག་རུང་ང་བཅས་དམངས་མི་གི་འགོ་འདྲེན་འཐབ་ཐོག་ལས་ང་བཅས་བདག་སྐྱོང་འགོ་དཔོན་འབྲེལ་བ་ཡོད་པའི་གི་འགོ་དཔོན་དང་དེ་ལས་ང་བཅས་ཀྱི་ཚོགས་པ་གཉིས་ཡོད་ཟེར་ཞུ་ནི་ལགས། ད་ ད་ང་བཅས་ཀྱིས་གལ་སྲིད་ག་དེ་ཅིག་སྦེ་ང་ར་གི་སྤུན་ཆ་ཅིག་ཏེ་མི་སྡེ་ཁག་འབག་པ་ནང་ལུ་བཅའ་མར་གཏོགས་ནི་གི་དོན་དག་ལས་སྦེ་ཏེ་ཁོང་འོང་གྲབས་འབད་བ་ཅིན་ཏེ་ང་བཅས་ཀྱིས་ད་ང་བཅས་ཀྱི་ཡི་གུ་ཅིག་བཟོ་ཕོརམ་ཅིག་ཡོད་ལགས། ཨ་ནི་འདི་ཕུལ་ལ་འབད་ཞིནམ་ད་ང་བཅས་ཁར་ཐོན་ཏེ་ཏེ་འགྱོ་སྦེ་ཏེ་དམངས་མི་གི་འགོ་འདྲེན་འཐབ་སྦེ་འབད་དོ་ཟེར་ཞུ་ནི་ལགས། ང་བཅས་ཀྱི་ཁ་ཐུག་ལས་དྭངས་གསལ་སྦེ་ར་ང་བཅས་སྦོ་ནང་ལུ་བསྟུན་ཏེ་འབད་དེ་གིས་སྦེ་ཚོགས་པ་འདི་ཚུ་གིས་མ་མཁྱེནམ་ག་ནི་ཡང་མེད་ཟེར་ཞུ་ནི་ལགས། ད་ང་བཅས་ཀྱིས་ག་ར་བསྟུན་ཏེ་སྦོ་ནང་བཙུགས་ཏེ་གིས་སྦེ་ལས་སྣ་འདི་ཚུ་ག་ར་བརྩམ་དྭངས་གསལ་གྱི་ཐོག་ལས་ར་ཏེ་ང་བཅས་ཀྱིས་འབད་དོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་རེས་ནཱ་རོ་མཁར་རྒེད་འོག་གི་ཏེ་ཁྲི་འཛིན་དང་ཁྲི་འཛིན་འོགམ་དེ་བཟུམ་སྦེ་བདག་སྐྱོང་དང་སོ་ནམ་རྒྱ་སྐྱེད་འགོ་དཔོན་དེ་བཟུམ་སྦེ་ནཱ་བྱོན་མི་རོགས་ཚོགས་པ་ལ་ལུ་གིས་ཏེ་ཁོང་ར་གི་སེམས་ཁ་ལུ་ཡོད་མི་གི་དོགས་པ་བསམ་འཆར་འདི་ཚུ་ཏེ་མ་བཏུབ་བཏུབ་སྦེ་ར་མི་མང་ལུ་ཞུ་གནང་ཡི། ཏེ་ནཱ་ཁྲི་འཛིན་ལས་བརྩིས་ཏེ་གིས་སྦེ་ག་ར་གིས་ཏེ་མཁར་རྒེད་འོག་གི་སྐོར་ལས་གནས་སྟངས་དང་སྟབས་བདེཝ་མ་བདེཝ་དང་ཏེ་འདི་གི་བྱ་རིམ་བྱ་སྒོ་རིམ་པ་འདི་ཚུ་ག་དེ་སྦེ་ག་ཏེ་ང་བཅས་འབྲུག་མི་ཡོངས་ལུ་ལེགས་ཤོམ་སྦེ་ར་ཏེ་གསུང་གནང་ཡི་ཞུ་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། གཅིག་ཁར་ཏེ་ལས་རིམ་གཟིགས་མི་ཡོངས་ཡང་ང་རའི་ཁ་ཐུག་ལས་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ།